རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ཁ་ཙ་གི་གང་ཤར་གཏམ་ཕྲེང་གི་འཕྲོ་མཐུད་ལགས། ད་ཁ་ཙ་ནི་དབུ་ཞྭ་བྱ་རོག་གདོང་ཅན་ལས་མར་འཕྲོས་ཏེ་གི་སྦེ་ཏེ་འབདཝ་ད་ལུ་ད་ངོ་བོ་འདི་ཏེ་ཁོ་ར་དཔལ་ཡེ་ཤེས་ཀྱི་མགོན་པོ་ཕྱག་བཞི་པ་འདི་ཨིན་ལགས། ཏེ་ད་རྣམ་པ་ལུ་ཏེ་ཕར་ང་བཅས་ར་གི་བྱེད་ལས་ཀྱི་སྒོ་ལས་སྦེ་འབདཝ་ད་ལུ་ད་དགྲ་ལྷ་གི་ཚུལ་སྦེ་བྱོན་མི་གི་སྐབས་འདི་ལུ་ཏེ་ལས་མགོན་བྱ་རོག་གདོང་ཅན་གྱི་སྐུ་རུ་བཞེངས་ཏེ་བྱོན་མི་ཨིན་ཟེར་མས་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཡང་ཡེ་ཤེས་མགོན་པོ་ནི། དགྲ་ལྷའི་ཚུལ་དུ་བཞུགས་ཤིང་ཟེར། སྤྱིར་བཏང་གི་དཔལ་ཡེ་ཤེས་མགོན་པོ་ཟེར་མི་འདི་དེ་ལས་དགྲ་ལྷ་ཐམས་ཅད་ཀྱི་ད་ང་བཅས་འབད་བ་ཅིན་གཙུག་རྒྱན་བཟུམ་ཅིག་སྦེ་ཏེ་བཞུགས་ཏེ་ཡོད་ཟེར་མས། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་བསྟན་སྲུང་དམག་མི་ཟེར་བ་ཅིན་ད་སྤྱིར་བཏང་གི་ཏེ་དམག་མི་ནང་ལུ་བསྟན་སྲུང་ཁྲིམས་སྲུང་སྐུ་སྲུང་ཟེར་ད་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་འབད་བ་ཅིན་གྲྭ་ཁག་གསུམ་ཨིན་ལགས། ཏེ་གྲྭ་ཁག་གསུམ་གྱི་ནང་ལས་ཏེ་ད་ང་བཅས་ར་སྐུ་སྲུང་ཟེར་མི་འདི་ཚུ་ཏེ་རུང་ཡང་མངའ་བདག་རྒྱལ་པོ་དང་དེ་ལས་རྒྱལ་ཡུམ་བཙུན་མོ་ད་ཨ་ནི་སྐུ་འཁོར་འདི་ཚུ་གི་དེ་ལས་སྲུང་སྐྱོབ་ཏེ་ཕྱག་ཞུ་མི་ད་ཨ་ནི་འདི་ཚུ་ལུ་ཏེ་སྐུ་སྲུང་ཟེར། རྒྱལ་པོའི་གི་སྐུ་ཡི་ད་གཙོ་བོ་འདི་ང་བཅས་ར་མི་དབང་མངའ་བདག་ཡབ་སྲས་ཀྱི་ཏེ་སྐུ་འདི་ཚུ་ཏེ་ད་རྐྱེན་དང་བར་ཆད་ཏེ་ད་དགྲ་གཞན་གྱི་ད་ང་བཅས་ར་ད་ཕྱིའི་དགྲ་ཡི་གི་གནོད་པ་ལས་ཏེ་སྲུང་ནི་གི་ཆེད་དུ་ལུ་ཏེ་སྐུ་སྲུང་ཟེར་བཞགཔ་མས་པ། ཏེ་ཁྲིམས་སྲུང་ཟེར་མི་འདི་ཏེ་ད་ང་བཅས་ཀྱི་ཏེ་ཁྲིམས་ཀྱི་ཏེ་བདག་འཛིན་བལྟ་མི། དཔེར་ན་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་དེ་ལས་ཏེ་ཁྲིམས་དང་འགལ་བའི་གི་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་ཁོང་གིས་སྦེ་ཏེ་བདག་འཛིན་འཐབ་སྟེ་དོ་དམ་འབད་དེ་གི་སྦེ་ཏེ་ད་ཁྲིམས་འགལ་འབད་མི་འདི་ཚུ་ག་ཏེ་ཡོདཔ་ཨིན་ན་བལྟ་ཞིང་དཔྱད། ཏེ་ད་ཨ་ནི་ལུ་དེ་ལས་ཏེ་ཁྲིམས་ཁང་ལུ་བསྐྱལ། ཏེ་ཁྲིམས་ལུ་བསྐྱལ་ཞིནམ་ལས་ཏེ་ཁྲིམས་ཨ་ནེམ་ཅིག་ཕོག་པས་ཟེར་མི་འདི་ང་བཅས་ར་ཉེས་འགེལ་ཏེ་ཉེས་ཅན་ཟེར་སླབ་མས་སྨོ། ཏེ་ད་ཕྱི་གླིང་པའི་ཁ་ནང་ལུ་ཀི་རི་མི་ནཱལ་ཟེར་སླབ་མས་སྨོ། ང་བཅས་ནང་འབད་བ་ཅིན་ཉེས་ཅན། ད་ཨ་ནི་ཉེས་ཅན་འདི་ཏེ་ད་ཉེས་པ་འདི་ལུ་ཡང་ང་བཅས་ར་ཏེ་ཞི་བ་དང་དྲག་པོ་གཉིས་སྦེ་ཕྱེ་ནི་འདུག་པ་ལགས། ཏེ་ད་ང་བཅས་སྤྱིར་བཏང་གི་ཉེས་པ་ཡང་ཕྲ་གི་རིགས་ད་ཨ་ནི་འདི་ཚུ་ཏེ་ད་ཏེ་དེ་རིགས་ཀྱི་ལམ་ལུགས་ཅིག། ད་ཀི་རི་མི་ནཱལ་ཟེར་བ་ལས་ཏེ་ད་ཉེས་པ་ཨ་ཙི་ཙི་སྦོམ་མི་གི་གྲས་ཏེ་ཉེས་འགེལ་སྦོམ་ཤོས་འདི་ཚུ་གི་གྲས་སྦེ་བརྩིཝ་མས་པ་ཉེས་ཅན། ད་ཨ་ནི་ཁྲིམས་ད་གང་ལྟར་ཡང་ང་བཅས་རྒྱལ་ཁབ་ནང་གི་ཁྲིམས་ལུགས་ཅིག་ཡོདཔ་ཏེ་འབད་ཆོགཔ་མ་ཆོགཔ་སླབ་ཆོགཔ་མ་ཆོགཔ། ད་ཨ་ནི་འདི་ཚུ་གི་ཏེ་བདག་འཛིན་འཐབ་མི་གི་རིགས་འདི་ལུ་ཏེ་ང་བཅས་ར་ཁྲིམས་སྲུང་ཟེར། ད་དེ་ལས་བསྟན་སྲུང་ཟེར་མི་འདི་ད་རྒྱལ་ཁབ་ཀྱི་ཏེ་དམག་མི་ངོ་མ་འདི་སྨོ་ལགས། ཏེ་དམག་མི་ངོ་མ་ཟེར་བའི་སྐབས་འདི་ལུ་ཏེ་ད་རྒྱལ་ཁབ་ཀྱི་སྲུང་སྐྱོབ་འདི་ངོ་མ་འདི་ཁོང་གིས་འབད་དགོ་པས། ཁོང་གི་ལཱ་ངོ་མ་འདི་ལགས། ད་ཨིན་ཇི་གི་སྐད་ནང་འབད་བ་ཅིན་ཨར་མི་ཟེར་སླབ་མས་སྨོ། ད་ཨར་མི་གི་དེ་ལས་ཏེ་ལཱ་ངོ་མ་འདི་ཏེ་ག་ཅི་སྨོ་ཟེར་བ་ཅིན་ཨར་མི་གི་ལཱ་ངོ་མ་འདི་དེ་ལས་རྒྱལ་ཁབ་ཀྱི་སྲུང་སྐྱོབ་ཨིན་ལགས། ཕྱི་གི་དགྲ་ཡི་གི་གནོད་པ་ལས་སྲུང་ནི་གི། ཏེ་དེ་ལས་དཔེར་ན་ལུ་ས་མཚམས་བདག་འཛིན་འབད་ནི། ད་དེ་ལས་ག་དེམ་ཅིག་སྦེ་ཕྱི་ཁ་ལས་ཕར་ཏེ་སྟབས་བདེཝ་མ་བདེཝ་ཐོན་པ་ཅིན་དང་པ་ར་བསྟན་སྲུང་གི་དམག་མི་འདི་ཚུ་འགྱོ་དགོ་པས་ཏེ། ད་ཨ་ནི་འབདཝ་ད་ལུ་བསྟན་སྲུང་དམག་མི་རྣམས་ནི་ཟེརཝ་ད་ལུ་ཏེ་ད་ཨར་མི་མས་སྨོ། ཡེ་ཤེས་མགོན་པོ་གི་རྟེན་གཟུགས་ཏེ་མར་ལས་ཡར་ད་ཁོ་མོ་མགོན་པོ་གི་རྟེན་གཟུགས་རྟེན་མདོས་ཀྱི་སྐབས་ལུ་རྟེན་གཟུགས་ཟེར་བཙུགས་དགོ་པས། ད་ཨ་ནི་རྟེན་གཟུགས་ཀྱི་གྲས་སུ་ཡོད་ཟེར། ད་རྟེན་གཟུགས་ཀྱི་ཆོ་ག་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་མགོན་པོ་གི་རྟེན་འབུལ་གྱི་ཆོ་ག་ནང་ལུ་དེ་ལས་ཕྲ་མོ་རྒོད་པོའི་ལུས་ཀྱི་ལྕགས་རི་འཇིག་ཟེར། ཕྲ་མོ་ཟེར་བ་ཅིན་ཁྲབ་རྨོག་ཟེར། ད་ཨ་ནི་ཁྲབ་ཟེར་མི་འདི་གཟུགས་ཁ་ལས་མར་ཁོང་གིས་ཨ་ནི་ལྕགས་ཀྱི་ཨ་ནི་ཅིག་གྱོན་ནི་ཡོདཔ་ཨ་ནི་ལུ་ཁྲབ་ཟེར་སླབ་ཨིན། རྨོག་ཟེར་བ་ཅིན་མགུ་ཏོ་གུ་བཙུགས་མི་གི་སྤྱང་པོ་འདི་ལུ་སླབ་ཨིན་ལགས། ཏེ་རྒོད་པོའི་ལུས་ཀྱི་ལྕགས་རི་འཇིག་ཟེར། ད་ཨ་ནི་དམག་མི་ཏེ་ད་ང་བཅས་ར་དམག་མི་འདི་ཚུ་གིས་ཏེ་ད་ད་རེས་ནངས་པ་འབད་བ་ཅིན་ཏེ་ད་ང་བཅས་ར་སྤྱིར་བཏང་གི་དད་པ་གཉིས་པ་གི་སྒྲིག་གོ་ཅིག་ཡོདཔ་ཏེ་སྨོ། ད་ཕྲ་མོ་དང་རལ་གྲི་འདི་ཚུ་མདའ་དང་མདུང་འདི་ཚུ་འབག་འགྱོ་དགོཔ་ལས་ཏེ་ཕར་དམག་ལུ་དེ་ལས་ཏེ་ཐོན་ཏེ་འགྱོ་བའི་གནས་སྐབས་ནང་གི་དེ་ལས་ཏེ་ང་བཅས་ཀྱི་གཟུགས་ཁ་གི་གོ་ལ་ལས་འགོ་བཙུགས་ཏེ་སོ་སོ་གྱོན་དགོ་པས། ཏེ་དང་ཕུ་འབད་རུང་དམག་རྐྱབ་པར་འགྱོ་བའི་སྐབས་སུ་ལུ་ཏེ་ལག་པ་ལུ་དགྲ་ལི་དེ་ལས་དཔའ་རྟགས་མདའ་གཞུ་མདུང་དེ་བཟུམ་སྦེ་གཟུགས་ཁ་ལས་མར་ལུ་ཏེ་ང་བཅས་ར་ཨ་ནི་ལྕགས་ཀྱི་གོ་ཁྲབ་འདི་ཚུ་གྱོན། མགུ་ཏོ་གུ་སྤྱང་པོ་བཙུགས་འབད་མི་འདི་ཚུ་ང་བཅས་གཙོ་བོ་འདི་ཨ་ནི་ཏེ་ད་རང་ལུ་མཚོན་ཆ་འདི་ཚུ་འབག་འཛེམ་འབད་ནི་གི་མས་པ། ད་ཨ་ནི་སྦེ་འབདཝ་ད་ལུ་ཁྲབ་རྨོག་ཟེར། ཁྲབ་ཟེར་མི་འདི་གཟུགས་ཁར་ལྕགས་ཀྱི་གོ་ལ་ཅིག་གྱོན་ནི་ཡོདཔ་ཏེ་ཨ་ནི་མས། ཏེ་ད་རེས་ནངས་པ་མགོན་ཁང་འདི་ཚུ་ནང་ཕར་ཡོད་ལགས། ཨ་ནི་ལྕགས་ལ་ལུ་ཅིག་ལྕགས་ཐག་གིས་སྦེ་བཟོ། ཏེ་ལ་ལུ་ཅིག་ཨ་ནི་སྦེ་ག་ཅི་ལོ་གསེར་གྱི་ཀོཝ་ཟེར་ཨ་ནི་ཏེ་ང་བཅས་འབད་བ་ཅིན་ནུབ་སི་ལུ་རཝ་ཟེར་སླབ་མས་པ་སྨོ། ད་ཨ་ནི་གི་པགས་ཀོ་གིས་བཟོ་བཟོ། དེ་ལས་ལ་ལུ་ཅིག་ཨ་ནི་ལྕགས་ལེབ་ཏག་ཏག་ཨ་ནི་ཆུང་ཀུ་ཆུང་ཀུ་ལེ་ཤ་སྦེ་ཡར་ལས་མར་ཏེ་བག་ལེབ་བཟུམ་སྦེ་ཨ་ནི་སྦེ་ཏེ་གཅིག་གཅིག་པོ་བརྩེགས་ཏེ་གིས་བཟོ་སྟེ་ཡོད་མི་ཁྲབ་ཟེར། རྨོག་ཟེར་མི་འདི་མགུ་ལས་མར་བཙུགས་མི་གི་སྤྱང་པོ། ད་ཨ་ནི་མགུ་ཏོ་གུ་གྱི་དང་མདའ་དང་མདུང་འདི་ཚུ་ ཏེ་དེ་ཚུ་གིས་སྐྱོབ་ཚུགས་ནི་འདི་གིས་ཕྲ་མོ་ཟེར། ད་ཨ་ནི་གྱོན་མི་འདི་སླབ་མས། ཕྲ་མོ་བརྒྱུས་པའི་ལུས་ཀྱི་ལྕགས་རི་འཇིག་ཟེར་མི་འདི། ད་ཨ་ནི་དཔེ་བཞག་པ་ཅིན་ཁྲབ་དང་རྨོག་འདི་ལྕགས་རི་གི་གཟུགས་སུ་བཀོད་བཀོདཔ་མས། ཨ་ནི་ལུ་གཟུགས་ཅན་གྱི་རྒྱན་ཟེར་སླབ་འོང་། ཕུབ་ཆེན་རྔ་མང་དར་གྱི་འཇའ་ཚོན་བཀྲ་ཡིས་ཟེརཝ་ལས་དེ་ལས་ཏེ་ཕུབ་ཆེན། ད་དེ་ལས་རྔ་མང་དར་གྱི་འཇའ་ཚོན་འདི་གཟུགས་ཁ་ལས་མར་ད་ཨ་ནི་འདི་ཚུ་མ་འདྲཝ་ལེ་ཤ་བཏགས་ནི་འདུག་པ་ཏེ་ཨིན་མས། ད་ཨ་ནི་སྦེ་ད་ང་བལྟ་བ་ཅིན་ཕུབ་ཆེན་ཟེར་བ་ཅིན་དགྲ་ལས་མེན་ན་མནོ་ཅི་འདུག། དེ་ལས་རྔ་མང་དར་གྱི་འཇའ་ཚོན་བཀྲ་ཡིས། རུ་མཚོན་སྟག་ཤད་ཞུས་ཀྱི་སྲིན་པོའི་ཁ་ཟེརཝ་ལས་རུ་མཚོན་ཟེརཝ་ལས་དེ་ལས་ཏེ་དར་དང་ཏེ་རུ་མཚོན་ཟེརཝ་ལས་ཏེ་མདའ། ད་གཙོ་བོ་འདི་ཨ་ནི་རུ་མཚོན་ཟེར་བ་ཅིན་ང་བཅས་ར་སྤྲིན་དཀར་ད་རེས་ནངས་པ་ཨ་ནི་བཙན་མདའ་ཟེར་འབག་ནི་ཡོདཔ་སྨོ། ཨ་ནི་ལུ་དེ་ལས་ཏེ་རུ་དར་ཟེར་སླབ་འོང་། རུ་མཚོན་ཟེར་སླབ་འོང་། ཏེ་མགུ་ཏོ་ཡར་སྤྲིན་དཀར་སྦེ་དེ་ལས་མར་མཇུག་ཡང་སྤྲིན་དཀར་སྦེ་དེ་ལས་ཏེ་བར་ན་གུ་ལས་ཨ་ནི་སྦེ་ཕད་ཀ་དམརཔོ་དང་ཨ་ནི་འདི་ཚུ་བཏགས་དར་འདི་ཚུ་བཏགས་ཏེ་གི་འོངམ་མས་པ། ད་ཨ་ནི་འབདཝ་ད་རུ་མཚོན་སྟག་ཆས་ཟེར་བ་ཅིན་དེ་ལས་ཏེ་ང་བཅས་ཀྱི་དཔའ་བོ་གི་ཆས་ཏེ་དམག་རྐྱབ་པར་འགྱོ་ད་གི་ད་ཨ་ནི་འདི་ཚུ་འོང་ནི་མས་ལགས། ཞུས་ཀྱི་སྲིན་པོའི་ཁ་སྤུངས་པས་ཟེར། ད་དཔེ་བཞག་པ་ཅིན་ང་བཅས་ར་སྲིན་པོ་གི་སྡེ་ཚན་ཏེ་གཅིག་ཁར་ཚོགས་ཏེ་སྡོད་དོ་བཟུམ་སྦེ་སྤུངས་པས་དགྲ་རྣམས་གནོན་པར་བྱེད་པ་འགྲིག་ཟེརཝ་ལས་ཏེ་དམག་མི་ཟེར་མི་འདི་སྡེ་སྡེ་སྦེ་ཁྱུ་ཁྱུ་སྦེ་འོང་དགོ་སྨོ། དམག་མི་ལུ་བཅུ་ཁ་ཟེར་རུ་ཁ་ཟེར། ད་བཅུ་ཁ་ཟེར་བ་ཅིན་ཏེ་ད་ང་བཅས་ར་དམག་མི་སྡེ་ཚན་བཅུ་ཁ་ཅིག་ལུ་དེ་ནང་ལུ་འགོ་པ་ཅིག། དེ་ལས་ཏེ་དེ་ལས་བཅུ་ཁ་མགྲོན་དཔོན་ཟེར་རུ་ཁ་མགྲོན་དཔོན་ཟེར་ཁོང་ར་མགྲོན་དཔོན་ནང་ལུ་ཨ་ནི་སྦེ་བཀལ་ནི་འདུག་པ་ཏེ། ད་ཨ་ནི་བཟུམ་སྦེ་འབདཝ་ད་ལུ་དེ་ལས་ཏེ་བཅུ་ཁ་མགྲོན་དཔོན་ཟེར་མི་འདི་མགྲོན་དཔོན་ཆུང་ཀུ་མས་པ། རུ་ཁ་མགྲོན་དཔོན་ཟེར་བ་ཅིན་དམག་མི་གི་སྡེ་ཚན་སྡེ་གཅིག་ཡོད་པ་ཅིན་ད་ཁོང་ར་རོགས་བསྟན་སྲུང་དམག་མི་ནང་ལུ་ཏེ་ཁོང་ར་སྡེ་ལེ་ཤ་ཡོད་ལགས། ཏེ་ད་མ་འདྲཝ་ལེ་ཤ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ག་ཅི་ལོ། ད་ཨ་ནི་གི་སྦེ་གཅིག་ཁར་ཚོགས་མི་གི་ཚེ་འདི་ལུ་སྡེ་ཚན་འདི་ལུ་སྤུངས་པས་ཟེར། ཏེ་དེ་ལས་སྤུངས་དམག་ཟེར་སླབ་པའི་སྐབས་ལུ་དམག་ཨ་ནི་སྡེ་ཚན་སྦེ་སྟབས་གཅིག་སྦེ་འགྱོ་མི་ལུ་སྤུངས་དམག་ཟེར་སླབ་མས་སྨོ། སྤུངས་པས་དགྲ་རྣམས་གནོན་པ་ཟེར། དགྲ་རྣམས་ཟེར་ཕ་རོལ་གྱི་དགྲ་འདི་ཚུ་དེ་ལས་ཟིལ་གྱིས་གནོན་ཚུགས་པ། བྱེ་བ་འགྲིག་ཟེརཝ་ལས་དམག་མི་ཕུད་རྡོག་གཅིག་དང་གཉིས་སྦེ་མེན་པར་ཞིནམ་ད་གྱངས་ཁ་གི་དབང་དུ་བཏང་བ་ཅིན་བྱེ་བ་བྱེ་བ་སྦེ་ད་ཨ་ནི་སྦེ་ཏེ་ཕར་ཨ་ནི་སྦེ་དམག་མི་འདི་ཚུ་དམག་ལུ་འགྱོ་དོ་གྱལ་སྒྲིག། ད་ཨ་ནི་སྦེ་འགྱོ་དགོ་ཨ་ནི་སླབ་མས་ལགས། ཞེས་པ་བཞིན་ནོ། དཔལ་ཡེ་ཤེས་ཀྱི་མགོན་པོ་བྱ་རོག་མཚན་ཅན་ཞེས་པ་ལས། བྱ་རོག་གི་རྣམ་པ་གང་ཡང་མེད་ཟེར། ད་དཔལ་ཡེ་ཤེས་ཀྱི་མགོན་པོ་བྱ་རོག་མཚན་ཅན་ཟེར་སླབ་པའི་སྐབས་སུ་སྐུ་གཟུགས་ཆ་མཉམ་ར་དེ་ལས་ཏེ་བྱ་རོག་གི་དེ་སྦེ་མེད་ཟེར་མས། ཏེ་ང་བཅས་ར་དཔེར་ན་ཧེ་མ་བླམ་བསོད་ནམས་བཟང་པོ་གིས་མཛད་མི་གི་ཞབས་ཁྲ་ཅིག་ཡོད་ལགས། དེ་ལུ་རུ་ཨ་ནི་དམག་མི་མ་ཚད་ཨ་ཁུ་ཀྲོང་མི་ནང་ཅིག་གིས་དེ་ལས་གསོལཝ་བཏབ་སྟེ་གི་སྦེ་ཏེ་ཨར་མི་གི་ཞབས་ཁྲ་ཅིག་བསྟན་སྲུང་དམག་མི་གི་ཞབས་ཁྲ་ཅིག་ཏེ་བརྩམས་གནང་སོངམ་ད་ལུ་ཏེ་ཨ་ནཱ་ལུ་བསྟན་དགྲ་ཚར་གཅོད་དྲག་པོའི་དམག་གི་དཔུང་། སྤྱི་ཡི་གཙུག་རྒྱན་བྱ་རོག་གདོང་ཅན་བཞུགས་ཟེར་བའི་སྐབས་སུ་ལུ་ཨ་ནཱ་ལུ་ཏེ་དམག་མི་གི་གོང་བློན་འདི་ཏེ་བྱ་རོག་གདོང་ཅན་གྱི་གཟུགས་སུ་བཀོད་དེ་གི་སྦེ་གསུངས་ནུག་པ་སྨོ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་དཔལ་ཡེ་ཤེས་ཀྱི་མགོན་པོ་བྱ་རོག་མཚན་ཅན་ཞེས་པ་ལས་ཏེ་གཟུགས་ཆ་མཉམ་ར་ཏེ་བྱ་རོག་སྦེ་མེན་གསུངས་མས། ད་དེ་བཟུམ་སྦེ་ང་བཅས་ར་ག་ཅི་ལོ་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཏེ་མཛད་པའི་གི་ཏེ་བསྟན་རྒྱས་སྨོན་ལམ་ཏེ་ད་དཔལ་ལྡན་འབྲུག་པའི་སྨོན་ལམ་ཚེས་པའི་ཟླ་བ་ཟེར་མི་ཅིག་ཡོད་ལགས། ད་དཔལ་ལྡན་འབྲུག་པའི་བསྟན་པ་རྒྱས་པའི་གི་ལེགས་སྨོན་ཚེས་པའི་ཟླ་བ་ཟེར། ད་ཨ་ནཱ་ལུ་ཡང་ད་ཡེ་ཤེས་མགོན་པོ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་མཐུ་ཆེན་བླ་མའི་བཀའ་ཁྲིམས་ལུགས་གཉིས་ཀྱི། གཤོག་རླབས་འབར་བས་ཚུལ་མིན་མཐར་བྱེད་པའི་ཟེར། བསྟན་སྲུང་མཁའ་ལྡིང་ནག་པོའི་དྲག་ཤུལ་གྱིས། དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར་བའི་སྐབས་སུ་ལུ་ཏེ་ཡེ་ཤེས་མགོན་པོ་བྱ་རོག་གདོང་ཅན་འདི་ཏེ་ང་བཅས་ར་མཐུ་ཆེན་བླ་མ་ངག་དབང་རྣམ་རྒྱལ་གྱི་ཏེ་ལུགས་གཉིས་ཀྱི་བསྟན་པ་ཏེ་བསྟན་སྲིད་ཟེར་ཏེ་ད་ཆོས་ཕྱོགས་དང་སྲིད་ཕྱོགས་གཉིས་ཏེ་ད་ཕར་སྲུང་ནི་གི་བྱེད་པ་པོ་ཨིན་ཟེར་དེ་སྦེ་གསུངས་ཏེ་བཞག་ནུག་པ། ཨ་ནི་བཟུམ་སྦེ་མས་ལགས། ད་ག་དེ་སྦེ་ཨིན་རུང་ཏེ་ཡེ་ཤེས་མགོན་པོ་འདི་ལུ་ཏེ་བྱ་རོག་མཚན་ཅན་ཟེར་ཞུ་འོང་དོ་ཅིག་སྐུ་གཟུགས་ཆ་ཚང་ཆ་མཉམ་ར་ཏེ་ད་བྱ་སྦེ་མེན་གསུངས་མས། ལས་མགོན་བྱ་རོག་གདོང་ཅན་ཞེས་པ་ཟེར་ལས་མགོན་བྱ་རོག་གདོང་ཅན་ཟེར་མི་འདི་ཁྲོ་བོའི་ཞལ་ལ་ཞལ་རས་ལུ་བྱ་རོག་གི་མཆུ་ཡོདཔ་ཨིན་ཟེར། མ་པ་ཞལ་ངོ་མ་གདོང་འདི་ལགས་ཞེ་ས་མ་ཞུ་བ་ཅིན་དེ་ལས་ང་བཅས་ར་མིའི་གདོང་སྦེ་ད་ཨ་ནི་ཁ་འདི་རྐྱངམ་གཅིག་ཏེ་མཆུ་ཏོ་སྦེ་ཏེ་ཨ་ནི་སྦེ་ཏེ་བྱ་རོག་གི་མཆུ་ཏོ་སྦེ་ཡོདཔ་ཨིན་ཟེར་མས་པ་ལགས། ཏེ་ཨ་ནི་འབདཝ་ད་ལུ་ལས་མགོན་འདི་ཚུ་ཏེ་རུང་བྲིཝ་ད་ལུ་དེ་ལས་ཏེ་ལ་ལུ་ཅིག་གིས་དེ་ལས་ཏེ་ཨ་ནི་མ་པ་ལས་ར་ཏེ་བྱ་རོག་མཚན་ཅན་ཟེར་བའི་སྐབས་སུ་དབུ་ར་བྱ་རོག་སྦེ་བྲིས་ཏེ་འོང་དོ་མས་པ། དེ་མི་བཏུབ་ཟེར། ཏེ་ང་བཅས་ར་རུང་མན་ངག་གི་ཁུངས་ཤེས་མི་འདི་ཚུ་གིས་འབདཝ་ད་ལུ་ཡང་ཞལ་འདི་མ་པ་ལས་ཁྲོ་བོ་སྦེ་ཏེ་མིའི་ཞལ་སྦེ་ར་བྲི་དགོ་ཟེར། གདོང་འདི་ཏེ་ནཱ་ལས་ཀྱི་ཁ་འདི་ཏེ་རྐྱངམ་གཅིག་ཏེ་ཕར་མཆུ་ཏོ་སྦེ་སྟོན་ཞིནམ་ལས་ཏེ་ཨ་ནི་སྦེ་འབད་དགོ་ཟེར་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཧེ་མ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་མགོན་དབང་སྒྲུབ་ཆེན་ཟེར་ལྷ་དབང་སྒྲུབ་ཆེན་ཟེར་གནམ་མེད་ས་མེད་ཀྱི་ད་གདན་ས་ཕན་ཚུན་གཉིས་ལུ་ཏེ་ད་གསང་བ་དང་ཕུ་འབད་བ་ཅིན་ཏེ་གདུགས་དཀར་གྱི་སྒོ་ཕར་བརྒལ་ནི་མེད་པའི་གི་ཏེ་སྒྲུབ་ཆེན་ཨིན་མས་པ། ཨ་ནི་འདི་ཚུ་གནམ་མེད་ས་མེད་ཀྱི་གསང་བ་ལས་ཆེས་གསང་བ་སྦེ་བརྩིཝ་ཨིན་པས། ད་ཨ་ནི་གཉིས་འདི་ད་སྤུ་ན་ཁ་འབད་བ་ཅིན་ཏེ་ད་ དགོན་དབང་སྒྲུབ་ཆེན་ཟེར་མགོན་པོ་ལྷ་མོ་གི་ཏེ་སྒྲུབ་ཆེན་འདི་སྒྲུབ་མཆོད་འདི་ཨིན། ཐིམ་ཕུག་ལུ་འབད་བ་ཅིན་ཏེ་རྒྱལ་སྲས་ག་ན་པ་ཏི་གི་སྐབས་ལས་ཏེ་བཙུགས་བཙུགས་པའི་གི་ཏེ་ལྷ་དབང་སྒྲུབ་མཆོད་འདི་ཨིན་པས་ལགས། ད་ཨ་ནི་སྦེ་འབད་བའི་སྐབས་འདི་ལུ་ཏེ་དགོན་དབང་སྒྲུབ་ཆེན་དང་ལྷ་དབང་སྒྲུབ་ཆེན་ཟེར་ཏེ་ད་ཐུན་མོང་མ་ཡིན་པ་བཞག་དགོ་མི་འདི་ང་བཅས་ཏེ་གཙོ་བོ་ཏེ་དཔལ་ལྡན་འབྲུག་པའི་གི་བསྟན་པ་ལུ་ད་སྲུང་མ་ཡོད་ན་མེད་ན་ཏེ་མགོན་པོ་ལྕམ་དྲལ་གཉིས་ཟེར་མ་མགོན་གཉིས་ཟེར་ཁོང་གཉིས་ཨིན་པས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཧེ་མ་སྤུ་ན་ཁ་བཟུམ་ཅིག་འབད་བ་ཅིན་ཏེ་ད་གཞན་ཆ་མཉམ་འདུག། ཏེ་མགོན་པོའི་གི་ཐང་ཀ་ཆ་ཚང་ཅིག་མེདཔ་འོང་མས་ལགས། སྐུ་གསུང་ཐུགས་གསུང་སྐུ་ཡི་ལྷ་ཚོགས་ཀྱི་ཆ་ཚང་ཅིག་ཏེ་ད་ཐང་ཀ་གཅིག་ནང་སྦེ་བྲི་བྲིཝ་འདི་འོང་མས། ཏེ་ལྷ་སོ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 ་སྦེ་མགོན་པོ་བཀའ་བརྒྱད་འདི་ཏེ་ཁོ་ར་ཕར་སོ་སོ་སྦེ་ཕྱེ་སྟེ་གིས་སྦེ་དེ་གི་འཁོར་འདི་ཚུ་ཏེ་སོ་སོ་སྦེ་ཏེ་ཨ་ནི་སྦེ་ཏེ་མེད་པ་ལུ་བརྟེན་ཏེ་གིས་ད་ཏེ་ད་སྤུ་ན་ཁ་ལུ་ཨིན་ན་ཡོད་ན་མེད་ན་ད་ཡེ་ཤེས་མགོན་པོ་གི་གདན་ས་ཟེར་སླབ་རུང་བཏུབ་པས། ཏེ་ལུང་ཡང་དཔལ་ཡེ་ཤེས་མགོན་པོ་བྱ་རོག་གདོང་ཅན་གྱིས་སྟོན་སྟོནམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་ཅིག་མི་ཐབས་མིན་ནུག་ཟེར། ཏེ་ཧེ་མ་གྲུབ་དབང་རིན་པོ་ཆེ་ཞིང་གཤེགས་དམ་པ་བསོད་ནམས་བཟང་པོ་གིས་ད་དེ་ཁག་ཆེ་དྲགས་ཅིག་ཨིན་མས་ཟེར། ཏེ་དེ་མི་ཐབས་ཐོབ་ཅིག་གིས་བྲི་བར་མི་བཏུབ་པས་ཟེར། ད་དེ་བྲི་མི་འདི་ཏེ་ང་བཅས་ར་རྟོགས་ལྡན་བླ་མ་མཚན་ཉིད་དང་ལྡན་པ་ཏེ་ད་ཅིག་གིས་བྲི་དགོ་པས་ཟེར། ད་ཨ་ནི་གི་སྐབས་ལུ་ང་བཅས་ར་ཁམས་སྤྲུལ་སྐུ་ཕྲེང་ཏེ་བརྒྱད་པ་དོན་བརྒྱུད་ཉི་མ་འདི་ང་བཅས་ཀྱི་འབྲུག་ལུ་བཞུགས་ཡི་ལགས། དབང་བཀའ་ཆོས་འདི་ཚུ་གནང་སྟེ་བཞུགསཔ་ད་ཏེ་ཁམས་སྤྲུལ་སྐུ་ཕྲེང་བརྒྱད་པ་དོན་བརྒྱུད་ཉི་མ་འདི་ནི་ཨ་ནི་ཕྱག་གི་རི་མོ་གནམ་མེད་ས་མེད་མཁས་དྲགས་མས་པ་ལགས། ཏེ་ལྷག་པར་དུ་ཐང་ཀ་གི་ཐིག་ཚད་དང་དེ་ལས་ཚུལ་འདི་ཚུ་མ་པ་ལས་ར་གནམ་མེད་ས་མེད་ཕྱག་རྩལ་ཡོད་མི་ཨིན་མས་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཁོང་ལུ་ཅིག་གསོལཝ་བཏབ། ཏེ་ཁོང་གིས་ཅིག་བཞེངས་ཚུགས་པ་ཅིན་བཞེངས་གནང་ཐུབ་པ་ཅིན་ད་གནམ་མེད་ས་མེད་ཀྱི་བྱིན་རླབས་ཀྱི་ཚན་ཁ་གཞན་དང་མ་འདྲཝ་ཅིག་འོང་ནི་མས་ཟེར། ཏེ་ལོག་ནཱ་ལས་ཕར་ཏེ་ད་ང་བཅས་ར་ཁམས་སྤྲུལ་སྐུ་གོང་མ་དོན་བརྒྱུད་ཉི་མ་འདི་ཏེ་ཕར་ཀྲོང་གསར་ཁ་ཐུག་བྱོནམ་ད་ལུ་ཏེ་དེ་སྒང་བླམ་བསོད་ནམས་བཟང་པོ་ཕར་རྡོ་རང་འཐག་བཞུགས་ཡི། ཏེ་ལཱ་ཁག་སྦེ་མར་མི་སེར་ནང་བྱོན། དེ་ལས་ཏེ་ལམ་ཁ་ལུ་བཅའ་སྒྲིག་རྐྱབ། དེ་ལས་ཏེ་གསོལ་ཇ་འབྲས་སིལ་གསོལཝ་འདི་ཚུ་སྒྲིག། ཏེ་དེ་ལས་ཕྱག་མཇལ་གསེར་སྐུ་འདི་ཚུ་ཡང་ཕུལ་ལོ་རྒྱུས་མས་ལགས། ད་ཨ་ནི་སྦེ་ཏེ་སྒྲིག། དེ་ལས་ཏེ་ཁམས་སྤྲུལ་དོན་བརྒྱུད་ཉི་མ་ལུ་ཏེ་མདོ་ཁམས་བརྒྱད་པ་ཏེ་ད་ཁམས་སྤྲུལ་རིན་པོ་ཆེ་དོན་བརྒྱུད་ཉི་མ་ལུ་གསོལཝ་བཏབ། ད་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ནང་སྲུང་མ་ཡོད་ན་མེད་ན་ཅིག་ཏེ་ད་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་ཨིན། ད་ཁོང་གི་ཏེ་ལྷ་དབང་སྒྲུབ་ཆེན་འདི་ཏེ་ད་ལྟོ་སྤུ་ན་ཁ་རྫོང་ནང་ལུ་ཏེ་གནམ་མེད་ས་མེད་ཀྱི་ཟབ་ཅིང་ཏེ་ད་ཐུན་མོང་མ་ཡིན་པ་སྦེ་ཨ་ནི་སྦེ་ཏེ་ད་ལྟོ་གི་བར་དུ་ལུ་མི་ལོ་ཏེ་400ལང་མ་ལང་ཅིག་གི་བར་དུ་ལུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་བཙུགས་ད་ཞིནམ་ལས་ཏེ་ད་དེ་ལུ་ཉམས་རྒུད་ག་ནི་མེད་པར་ད་ཨ་ནི་སྦེ་ཡོད་ཡོད་ཟེར། ད་ཨ་ནི་གི་སྐབས་ལུ་བཅང་ནི་གི་ཏེ་མགོན་པོའི་གི་ཐུགས་གསུང་སྐུ་ཡི་ལྷ་ཚོགས་མགོན་པོ་བཀའ་བརྒྱད་མགོན་པོ་ལྷ་མང་ཏེ་ཆ་ཚང་ཚང་མི་གི་ཏེ་ཐང་ཀ་ཅིག་ཏེ་ནཱ་གི་སྦེ་ཏེ་ད་ཏེ་ཨ་ནི་སྦེ་མདོར་བསྡུས་སྦེ་མེན་མས། ཏེ་མགོན་པོ་བཀའ་བརྒྱད་འདི་ཏེ་ཁོ་ར་ཏེ་གཙོ་བོ་རེ་རེ་བཞིན་དུ་སྦེ་འབད་ཞིནམ་ལས་ད་དེ་དག་གི་འཁོར་ཡོདཔ་སྨོ། དེ་ཚུ་ཆ་ཚང་སྦེ་ཏེ་ཕར་མགོན་པོ་གི་མན་ངག་ཏེ་ད་ཁྲག་མཚོ་ཁོལ་མའི་གི་རྒྱུད་མགོན་པོ་དངོས་གྲུབ་འབྱུང་བའི་རྒྱུད་ལ་སོགས་པ་མགོན་པོའི་རྒྱུད་ལེ་ཤ་ཡོད་ལགས། ད་ཨ་ནི་འདི་ཚུ་དང་མཐུན་པ་སྦེ་ཏེ་ནཱ་གིས་ཅིག་མཛད་གནང་ཚུགས་པ་ཅིན་ད་ང་བཅས་ཀྱི་སྤྱིར་གྱི་སངས་རྒྱས་ཀྱི་བསྟན་པ་བྱེ་བྲག་ཏུ་དཔལ་ལྡན་འབྲུག་པའི་བསྟན་པ་དེའི་ནང་ལས་ཡང་སྒོས་སུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་བསྟན་སྲིད་ལུ་ཏེ་གནམ་མེད་ས་མེད་ཀྱི་ཕན་ཐོགས་ནི་ཨིན་མས་ཟེར། ཏེ་ད་གྲུབ་དབང་བླ་མ་བསོད་ནམས་བཟང་པོ་གིས་ཏེ་སྤྱན་ཆབ་མ་ཤོར་ཙམ་ཅིག་སྦེ་ད་དེ་ནང་ལས་ཐུགས་སྦོམ་མ་ད་ཟེར། ཏེ་ཐང་ཀ་ཅིག་བྲི་ནི་མེན་མེན་མས་ཏེ། ཏེ་ད་ཁོང་བཟུམ་ཅིག་གིས་བྲི་བཏུབ་པ་ཅིན་དེ་ལས་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་བྱིན་རླབས་སྤོང་ལགས། ཏེ་ད་ནང་རྟེན་ཟེར་རུང་ཚུགས་མས། ད་ཨ་ནི་ཏེ་གྲུབ་དབང་བླ་མ་བསོད་ནམས་བཟང་པོ་གིས་ད་ཨུ་ཚུགས་སྦེ་ཨིན་ཅི་མིན་ཅི་ནཱ་ལས་བཞེངས་དགོ་ཟེར། ཏེ་ད་ནཱ་ལས་བཞེངས་གནང་ཚུགས་པ་ཅིན་གནང་གནང་ཟེར་ཡ་མེད་སྦེ་ཞུ་བཞག་པ་ཅིན་ཏེ་བཞེངས་མ་ཚུགས་ནི་ཉེན་ཁ་ཡོདཔ། ཏེ་ཁོང་ཡང་གནམ་རུང་གནམ་མེད་ས་མེད་དེ་སྒང་ཕྱག་ལཱ་དཀའ་དྲགས་ཨིན་མས་སྨོ་ལགས། ཏེ་ད་ཨིན་ཅི་མིན་ཅི་ད་ཁྱོད་ཀྱིས་མཛད་དགོ་ཟེར། མཐའ་གཅིག་ཏུ་སྦེ། ཏེ་དེ་ལས་དེ་ནང་ལས་ཏེ་མཐའ་བཏོག་སྟེ་ཡར་ཏེ་ཨ་ནི་སྦེ་ཁམས་སྤྲུལ་དོན་བརྒྱུད་ཉི་མ་ལུ་ཞུཝ་ད་ལུ་ཏེ་ཁམས་སྤྲུལ་དོན་བརྒྱུད་ཉི་མ་ཡང་ཏེ་ཐབས་མེད་པར་ཏེ་མར་ལས་ཡར་བླ་མ་གྲུབ་པ་ཐོབ་པའི་གི་རྟོགས་ལྡན་དབུ་སྐྲ་དཀརཔོ་ཏེ་དེ་གུ་ལུ་དགུང་ལོ་ཏེ་ཡོདཔ་ཅིག་94མ་བཞེས་ཅིག་བྱོན་མས་འགྱོཝ་མས་སྨོ། ད་ཨ་ནེམ་ཅིག་གིས་ཏེ་མར་ལས་ཡར་ཏེ་གསོལཝ་བཏབ་ཕྱག་འཚལ་མཎྜལ་སྐུ་གསུང་ཐུགས་རྟེན་དང་བཅས་པ་སྦེ་ཏེ་ཕུལཝ་ད་ལུ་ཏེ་ད་སྤྱིར་གྱི་སངས་རྒྱས་ཀྱི་བསྟན་པ་བྱེ་བྲག་དཔལ་ལྡན་འབྲུག་པ་ཡང་སྒོས་སུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་བསྟན་སྲིད་ལུ་ཏེ་ཐུགས་རྗེ་གནང་སྟེ་གིས་འོང་འགྲིག་བཏུབ་བཏུབ་ཟེར། དེ་ལས་ཏེ་ཕྲང་ཕྲང་ར་ཡུན་མ་རིང་བར་ད་ཁྱོད་ར་ཨ་ནི་བྲི་གཞི་འདི་ཚུ་ཏེ་ཁྱོད་ར་གིས་འཐེན་པས་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ད་ཨ་ནི་གི་མགོན་པོའི་གི་ཨ་ནི་འདི་ཚུ་མར་ལ་ལུ་ཅིག་ཕར་ས་མཚམས་ཆོད་དེ་སྦེ་ཏེ་མང་ཆེ་བ་ཅིག་ང་བལྟ་བ་ཅིན་ས་མཚམས་ཆོད་དེ་སྦེ་དེ་སྒང་མཁྱེན་བརྩེ་རིན་པོ་ཆེ་གིས་རྙིང་མ་གི་རྒྱུད་འབུམ་གནང་མི་གི་སྐབས་ཨིན་པས་ལགས། ད་ཨ་ནི་གི་ཏེ་ལུང་གི་བར་གསེང་བར་གསེང་ལས་དྲོ་པ་དང་ཕྱི་རུ་གནམ་མེད་ས་མེད་ཀྱི་དཀའཝ་སྤྱད་ཅི་ལོ་ལགས། ཁམས་སྤྲུལ་དོན་བརྒྱུད་ཉི་མ་དུས་ཚོད་གནམ་མེད་ས་མེད་མེད། ཁོ་ར་བཞུགས་ནི་གི། དེ་ལས་ཏེ་མགོན་པོའི་གི་འདི་ད་འགོ་བཙུགས་ཞིནམ་ལས་མཇུག་མ་བསྡུ་བ་ཅིན་ད་མར་བར་ཆད་འོང་ཟེར། རྟེན་འབྲེལ་གྱིས་མི་བཏུབ་ཟེར། ཏེ་ད་ཨ་ནི་ལས་ཁོ་ར་གནམ་མེད་ས་མེད་ཡུན་རིངམོ་བཞུགས་མ་ཚུགས་པས་ཟེར། ད་ཨ་ནེམ་ཅིག་ཐུགས་བཞེད་དགོངས་པ་འོང་ནི་མས། ད་ཚང་ཏེ་མཇུག་བསྡུ་དགོ་ཟེར། ཏེ་རོགས་མ་འོངས་མངོན་པར་མཁྱེན་པའི་གི་གང་ཟག་འབད་ནི་འདི་གིས། དེ་ལས་ཏེ་དེ་གནམ་མེད་ས་མེད་ཨུ་ཚུགས་རྐྱབ་བཞིན་ད་ཨ་ནི་བཞེངས་མི་སྐབས་ལུ་ཏེ་ ད་ལྟོ་ཏེ་ང་བཅས་ར་དེ་ཚུ་རུང་ལོག་ཤུལ་ཤུལ་ལས་པར་བཏབ། ད་རེས་མར་ཏའེ་ཝན་ལས་ཡར་སྦེ་ཐོན་ཏེ་ཙ་ལི་ཆ་ཚང་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་གྲི་གནམ་མེད་ས་མེད་ཀྱི་ཁམ་གྲི། ཏེ་ད་ཐང་ཀ་གི་ནང་ལས་ཏེ་གྲི་ལེགས་ཤོམ་འདི་ཁམ་གྲི་འདི་བརྩིཝ་མས་པ། དང་ཕུ་ལས་ར་ཁམ་གྱི་གྲི་ཆ་ཨིན་མས་ཟེརཝ་ད་ལུ་ཏེ་གནམ་མེད་ས་མེད་ཀྱི་ཁུངས་ཐུབ་རི་མོ་ལེགས་ཤོམ་སྦེ་བརྩིཝ་ཨིན་པས། ད་ཨ་ནི་ཏེ་ཁམས་སྤྲུལ་དོན་བརྒྱུད་ཉི་མ་གིས་དེ་ལས་ཏེ་ཨ་ནི་ཏེ་དེའི་སྐབས་སུ་ལུ་ཏེ་དྲོ་པ་མགོན་པོའི་གི་བསྙེན་པ་འདི་ཚུ་གནང་། ཏེ་མར་སྐུ་ཐང་འདི་བྲིཝ་ད་ཡང་ཏེ་ད་ང་བཅས་ར་མི་འདི་ཚུ་ཡང་ཐབ་ཐོབ་ག་ཡང་སྐུ་མདུན་འཛུལ་ནི་མེད། དེ་ལས་ཏེ་སྔགས་འཇམ་འཇམ་ས་ཏེ་མགོན་པོའི་གི་ད་ང་བཅས་ར་ཏེ་ད་བསྙེན་པ་དང་ཉེ་སྙིང་འདི་ཚུ་ཏེ་སྔགས་འདི་འཇམ་འཇམ་ས་ད་ཨ་ནི་སྦེ་ཏེ་ད་ཨ་ནི་སྦེ་བཀལ་ཏེ་བྲིས་ཡི་ལོ་རྒྱུས་འདི་ང་བཅས་ཀྱིས་གོ་ཡི་ལགས། ཏེ་རྟོགས་ལྡན་རྒན་པོ་འདི་ཚུ་གིས་གསུང་ནི་འདུག། ཁོང་ཕྱག་ཞུ་མི་ཚུ་གིས་གསུང་ནི་འདུག། ད་མགོན་པོ་གི་ཐང་ཀ་གི་ནང་ལས་ད་འབྲུག་རྒྱལ་ཁབ་ནང་གི་མགོན་པོ་གི་ཐང་ཀ་ནི་རུམ་མེད་ཟེར། རི་མོ་གི་བྲིས་ཆ་ཐིག་ཚད་ཚུ་ཏེ་འབྲི་བ་པོ་གི་གང་ཟག་བསླབ་པ་གཙང་མ་སྡོམ་པ་གཙང་མ་ཏེ་ད་རྟོགས་པ་ཉམས་ལེན་དང་ལྡན་པའི་གི་གང་ཟག་ཨ་ནེམ་ཅིག་གིས་བྲིས་བྲིསཝ་ཅིག་ཁྱེད་ཀྱི་འབྲུག་རྒྱལ་ཁབ་ནང་ཡོད་ཟེར། ད་ཐ་ན་ཏེ་ད་ཁམས་སྤྲུལ་རིན་པོ་ཆེ་སྐུ་ཕྲེང་བརྒྱད་པ་དོན་བརྒྱུད་ཉི་མ་ཁོ་རའི་གི་གདན་ས་ཏེ་རྒྱ་གར་གཞིས་ཆགས་ཀྱི་གདན་ས་འདི་བཀྲ་ཤིས་ལྗོངས་མས། བཀྲ་ཤིས་ལྗོངས་ཡང་དེ་གི་ཐང་ཀ་མིན་འདུག་ལགས། ད་ཨ་ནི་སྦེ་འབད་འབད་ད་ཨ་ནི་འདི་ཚུ་ཡང་འབད་དགོ་མི་འདི་ཏེ་ང་བཅས་ར་གི་བསྟན་སྲིད་ལུ་གཙོ་བོ་འདི་ཏེ་ཆོས་སྐྱོང་ཡེ་ཤེས་མགོན་པོ་བྱ་རོག་གི་གདོང་ཅན་ཏེ་ཨིན་པ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་ནཱ་ཞོར་ཁར་སྦེ་ལགས། ད་དེ་ལོ་རྒྱུས་མ་པ་ཏེ་ང་བཅས་ཀྱིས་ཤེས་དགོཔ་ཁག་ཆེ་བས་ལགས། ད་ཁྲོ་ཡི་བཞིན་ལ་བྱ་རོག་གི་མཆུ་ཡོད་པ་ཡིན་ཟེར། དབུ་ཞྭ་ལུ་ད་ང་བཅས་ཀྱི་མངའ་བདག་རིམ་བྱོན་གྱི་དབུ་ཞྭ་བྱ་རོག་གདོང་ཅན་འདི་ཏེ་བྱ་གདོང་ཏོག་གི་ཚུལ་དུ་སྦེ་ཡར་ལས་ཀྱི་ཏོག་གི་ད་ང་བཅས་ཞྭམོ་གཞན་འདི་ཚུ་འབད་བ་ཅིན་ཏོག་ཟེར་བཀལ་དགོ་པ་ཏེ་སྨོ། དབུ་ཞྭ་གི་ཏོག་ཟེར། ད་ཨ་ནི་ང་བཅས་ནཱ་གི་འདི་དབུ་ཞྭ་གི་ཏོག་གི་ཚབ་འདི་ཏེ་དབང་ཕྱུག་བརྒྱུད་འཛིན་རིམ་བྱོན་གྱི་དབུ་ཞྭ་གི་ཏོག་གི་ཚབ་འདི་ཨ་ནི་བྱ་རོག་གི་མགུ་ཏོ་གི་བྱ་རོག་གི་གདོང་འདི་ཨིན་ཟེར་ཚུལ་དུ་ཡོད་པ་ལས་མཚོན་བྱེད་ཀྱི་རྟེན་ཙམ་ཅིག་སྦེ་མནོ་བསམ་བཏང་དགོ་གསུངམ་མས། མཚོན་བྱེད་ཀྱི་རྟེན་ཙམ་མ་གཏོགས་རིལ་བུ་དགྲ་ལྷའི་སྐུ་གཟུགས་སུ་བསམ་ན་ཟེར་ཡར་གྱི་མགུ་ཏོ་གུ་གི་ཏོག་ཙམ་ཅིག་སྦེ་མཚོན་པའི་གི་རྟགས་ཙམ་ཅིག་སྦེ་མེན་པར་ཞིནམ་ད་ཆ་ཚང་ར་ཏེ་ཡེ་ཤེས་མགོན་པོ་དགྲ་ལྷ་གི་སྐུ་རུ་བཞེངས་མི་འདི་ཨིན་ཟེར་ཟེར་བ་ཅིན་མནན་པ་ལུ་འགྲོ་བ་ལུ་ཡོད་མི་ཨིན་ཟེར། ད་ཏེ་འོག་ལུ་མནན་མི་གི་ཏེ་འབདཝ་ད་ལུ་སྐུ་གསུང་དབང་ཐང་ཡར་རྒྱས་ནང་ལུ་གནོད་དོ་འདྲ་པོ། ད་ཨ་ནི་སྦེ་འབདཝ་ད་ལུ་དང་ཕུ་སླབ་ནི་འདུག་མེན་ན། ཏེ་ཡར་ཤར་གྱི་མཆོད་རྟེན་དཀར་ཆུ་འདི་ནུབ་ཀྱི་གྲོང་ཁྱེར་ཐལ་བ་བརླག་ཟེར་བའི་སྐབས་སུ་ལུ་ད་གཙང་ཁ་རིན་པོ་ཆེ་ཞིང་གཤེགས་ནོར་བུ་དབང་ཕྱུག་གིས་གསུངས་མི་ཟེར་མས་པ། ད་ང་བཅས་འཇིག་རྟེན་པའི་གི་གཏམ་དཔེ་ལས་ཏེ་ད་ཤར་གྱི་མཆོད་རྟེན་དཀར་ཆུ་འདི་ནུབ་ཀྱི་གྲོང་ཁྱེར་ཐལ་བ་བརླག་ཟེར། ད་རང་གི་ཁྱིམ་གྱི་གདོང་ཁ་ལུ་ཏེ་མཆོད་རྟེན་ཅིག་བཞེངས་པ་ཅིན་དེ་གིས་ཏེ་ད་ཁྱིམ་ལུ་གནོད་པས་ཟེར་གྱི་ལོ་རྒྱུས་ཅིག་འདུག། དེ་མནན་པ་འགྱོ་མི་འགྱོ་འདི་ཏེ་ང་བཅས་ར་མཆོད་རྟེན་གྱི་གཟུངས་ལུ་རག་ལས་ཟེར། ད་གཟུངས་ལུ་ལེ་ཤ་འདུག་པ། ཏེ་ང་བཅས་ར་མ་འདྲཝ་སྨོ། ཏེ་ད་ང་བཅས་ར་ག་ཅི་ལོ། ས་ལ་མནན་པ་ལོ། ཆུ་ལ་གཏད་པ་ལོ། རླུང་ལ་བསྐོར་བ་ལོ། མེ་ལ་བསྲེག་པ་ལོ་ཟེར་ལས་སྦྱོར་འདི་ཚུ་གི་སྔགས་ལེ་ཤ་ཡོད་པ་ལགས། ད་ཨ་ནི་འདི་ཚུ་ཡོད་པ་ཅིན་གནོད་ཟེར་མས་པ། དེ་མ་ཡིན་པའི་ང་བཅས་ར་ཏེ་རུང་སྐུ་གསུང་ཐུགས་ཀྱི་མཚན་སྔགས་བསམ་གྱིས་མི་ཁྱབ་པ། ཏེ་དཔེར་ན་ལུ་གཟུངས་མཆོག་རྒྱལ་པོ་པདྨ་ཨུ་ནི་ཁ། དེའི་འོག་ཏུ་ལན་གཅིག་འཛུལ་ན་ཡང་། བསྐལ་པ་སྟོང་དུ་བསགས་པའི་སྡིག་པ་རྣམས། དེ་ལས་དག་པ་ཁམ་བུ་བརྩེགས་པའི་མདོ་ལས་གསུངས་ཟེར། ཏེ་ད་ཨོཾ་པདྨ་ཨུ་ནི་ཤ་ག་ཅི་ན་ཅིག་ཟེར་མི་སྔགས་ཚིག་དེ་ཅིག་ཡོད་པ་ལགས། ཨ་ནི་སྔགས་དེ་བྲིས་ཏེ་རང་གི་མགུ་གུ་སྦྱར་བཞག་པ་ཅིན་ཨ་ནི་གི་འོག་ལུ་ཚར་གཅིག་འཛུལ་བ་ཅིན་བསྐལ་པ་སྟོང་གཅིག་བསགས་པའི་གི་སྡིག་པ་དག་པས་ཟེར། ཏེ་ཁམ་བུ་བརྩེགས་པའི་མདོ་ནང་ལུ་གསུངས་ཏེ་ཡོད་ཟེར་མས་པ། ཏེ་ད་ཨ་ནི་སྔགས་ཨ་ནེམ་ཅིག་ལུ་ཨ་ནི་གི་ཕན་ཡོན་ཡོད་པ་ཅིན་མཆོད་རྟེན་གྱི་ནང་ཁོངས་ནང་ལུ་ཏེ་གཟུངས་ཆེན་སྡེ་ལྔ་གིས་གཙོས་པའི་གི་སངས་རྒྱས་བྱང་ཆུབ་སེམས་དཔའ་བླ་མ་ཡི་དམ་མཁའ་འགྲོ་དཔའ་བོ་དཔའ་མོ་རྒྱུད་སྡེ་བཞིའི་ལྷ་ཚོགས་བསམ་གྱིས་མི་ཁྱབ་པའི་གཟུངས་སྔགས་བྱིན་རླབས་ཅན་ག་དེམ་ཅིག་བཞུགས་ཡོད། ད་དེ་བྱིན་རླབས་ལས་བརྟེན་ཏེ་རང་ལུ་ཕན་ནི་མ་གཏོགས་ཅིག་གནོད་དགོཔ་མིན་ནུག་པ། ཏེ་མནོ་བསམ་བཏང་པ་ཅིན་དེ་མི་གནོད་ཟེར་ཏེ་དེ་སྦེ་གསུངམ་མས་ཟེར་མས་པ་ལགས། ད་ཏེ་དཔེར་ན་ང་བཅས་ར་སངས་རྒྱས་ཀྱི་མདོ་སྡེ་འདི་ཚུ་ནང་ལུ་ཡང་ཏེ་ད་མདོ་སྡེ་རིན་པོ་ཆེ་ཨ་ནི་ཏེ་བྲིས་ཏེ་གི་སྦེ་མཆོད་རྟེན་ནང་བཙུགས་རུང་ང་བཅས་ར་གི་ཁང་པའི་ནང་བཞག་སྟེ་འབད་ས་ཅིག་རུང་ཡར་རྒྱལ་མཚན་གྱི་ཏོག་ནང་བཙུགས་ཏེ་འབད་ས་ཅིག་རུང་ཨ་ནི་མདོ་སྡེ་རིན་པོ་ཆེ་འདི་གང་དུ་བཞུགས་པའི་ས་ཕྱོགས་འདི་ནང་ལུ་བཀྲ་ཤིས་ཤིང་བྱིན་ཆགས་ནད་དང་མུ་གེ་མི་ཡོང་ཟེར་མི་གི་ཏེ་ལེ་ཤ་ཅིག་གསུངས་ཏེ་འདུག་པ་སྨོ། ད་ཨ་ནི་འབདཝ་ད་ལུ་ད་མནན་པ་ལུ་འགྱོ་ཡི་ཟེར་མི་འདི་ཏེ་ཕར་གཟུངས་ལུ་རག་ལས་པ་པ། མཆོད་རྟེན་ནང་ཁོངས་ནང་གི་གཟུངས་འདི་ཚུ་ལ་ལུ་ཅིག་ཏེ་མནན་ནི་གི་ལ་ལུ་ཅིག་གྲོང་ཁྱེར་ཐལ་བ་བརླག་པའི་གི་སྔགས་ལོ་ཟེར། ད་གསང་སྔགས་ནང་ལུ་ལེགས་སོ་བསམ་གྱིས་མི་ཁྱབ་པ་ཡོད་ལགས། གསང་སྔགས་ཟེར་མི་འདི་གནམ་མེད་ས་མེད་ཀྱི་རྒྱ་ཆེ་དྲགས། དེ་ལས་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ནང་ལུ་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཕར་བྱོན་ཏེ་གི་སྦེ་ཏེ་གཟིགས་པའི་གི་སྐབས་ལུ་ཏེ་མཁའ་འགྲོ་གི་གན་མཛོད་ཟེར་ཏེ་ད་ཨ་ནཱ་འཛུལ་བའི་སྐབས་སུ་ལུ་པ་གསང་སྔགས་ཀྱི་རྒྱུད་སྡེ་འདི་ཚུ་ཏེ་ད་མར་ནཱ་ལེནྡྲ་ལུ་ཡོད་མི་འདི་ཚུ་ཏེ་འགྱོ་རུང་ཨིན་མས་ཟེར་མས་པ། ཏེ་ནུབ་ཕྱོགས་ཨོ་རྒྱན་ཡུལ་གྱི་མཁའ་འགྲོ་གི་གསང་མཛོད་ཏེ་གདམས་ངག་ཨ་ནི་གསང་སྔགས་ཀྱི་རྒྱུད་སྡེ་གི་མཛོད་འདི་ཚུ་ནང་འཛུལ་དགོ་ལགས། རྒྱུད་སྡེ་ཟེར་མི་འདི་ཚུ་ལོ་རྒྱུས་སླབ་པའི་སྐབས་སུ་ལུ་བྱེ་བ་ཕྲག་ཟེར་ཏེ་ལོ་རྒྱུས་ཨ་ནི་སྦེ་སླབ་དོ་འོང་མས་སྨོ། རྒྱུད་སྡེ་གི་རྣམ་གཞག། ད་ཨ་ནི་འབདཝ་ད་ང་བཅས་ར་མདོ་དང་སྔགས་ཟེར་བའི་སྐབས་སུ་ལུ་མདོར་བསྟན་དང་རྒྱས་བཤད་ཨིན་ཟེར། མདོ་ཟེར་མི་འདི་སྟོན་པ་བཅོམ་ལྡན་འདས་ཀྱི་གདུལ་བྱ་ཏེ་ང་བཅས་ར་ད་ ད་དབང་པོ་འབྲིང་འདི་ཚུ་ལུ་ད་ཐ་མ་དང་འབྲིང་འདི་ཚུ་ལུ་དགོངས་ཏེ་ཏེ་མདོར་བསྡུས་པ་ཙམ་ཞིག་གསུངས་བཞག་པའི་ཨིན་ཟེར། ལྔ་ཟེར་བ་ལས་ཏེ་དབང་པོ་ཡང་རབ་ཏེ་གནམ་མེད་ས་མེད་ཀྱི་བློ་གྲོས་རྒྱ་ཆེན་པོ་ལུ་གིས་ཏེ་རྒྱས་ཤིང་རྒྱས་པ་སྦེ་ཏེ་གསུངས་ཏེ་བཞག་ནི་འདི་གིས་ཏེ་མདོ་མཚན་ཉིད་ཐེག་པ་དང་སྔགས་རྒྱུད་སྡེ་བཞི་ཟེར་ཏེ་ཕར་དེ་སྦེ་ཏེ་བཞག་དགོ་མི་འདི་ཏེ་ད་མདོ་ཟེར་བ་ཅིན་མདོར་བསྟན། སྔགས་ཟེར་བ་ཅིན་རྒྱས་བཤད་སྦེ་གོ་ནི་ཅིག་ཏེ་ཨ་ནི་སྦེ་ཡོད་ལགས། ཏེ་སྤྱིར་བཏང་གི་སྔགས་ཟེར་བའི་སྐབས་སུ་ལུ་གསང་སྔགས་གསང་སྔགས་ཟེར་མི་འདི་ཚུ་ཏེ་ང་བཅས་ར་ཏེ་ད་གསང་སྔགས་གསང་ཞེས་བྱ་བ་ནི། གསང་སྔགས་སྐྱོན་ཅན་མ་ཡིན་ཟེར། འགྲོ་བ་སྣོད་དང་མ་ལྡན་ལས་བརྟེན་ཏེ་གསང་དགོ་པས་ཟེར། ཏེ་ད་སྔགས་ཟེར་བའི་སྐབས་སུ་ལུ་ཏེ་སྤྱིར་བཏང་གི་མཱན་ཟེར་ཨིན་མས། ཏེ་ད་ང་བཅས་ར་སྔགས་གསང་སྔགས་ཟེར་བའི་སྐབས་སུ་ལུ་ཏེ་ད་སྔགས་ཟེར་སྔགས་སྔགས་ཟེར་སླབ་པའི་སྐབས་སུ་ལུ་ད་མན་ཏྲ་ཟེར་སླབ་མས་པ། ཏེ་མཱན་ཟེར་མི་འདི་སེམས། ཏྲ་ཡ་ཟེར་མི་སྐྱོབ་པ། ཏེ་ཡིད་མཚན་འཛིན་ལས་སྐྱོབ་པ། ད་གཙོ་བོ་འདི་ཏེ་གསང་སྔགས་ཀྱི་རྒྱས་དགོ་པ་ཅིན་མཐར་ཐུག་ལུ་ཏེ་གསང་སྔགས་ཀྱི་ཆོས་འདི་ལུ་བརྟེན་དགོ་ཟེར་མས་པ། ཏེ་ད་གསང་སྔགས་ཆོས་ལུ་མ་བརྟེན་པར་ཏེ་སངས་རྒྱས་མི་མེད་ཟེར། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་ཏེ་འཇམ་དཔལ་མཚན་བརྗོད་ནང་ལུ་ཏེ་ད་ང་བཅས་ར་གསང་སྔགས་ཀྱི་ཆོས་འདི་འདས་པའི་སངས་རྒྱས་རྣམས་ཀྱིས་གསུངས། མ་འོངས་རྣམས་ཀྱང་གསུང་འགྱུར་ལ། ད་ལྟར་བྱུང་ཡང་རྫོགས་སངས་རྒྱས། ཡང་དང་ཡང་དུ་གསུངས་པ་གང་། ཟེར་ཏེ་བཤད་མི་འདི་དེ་ཨིན་མས་ལགས། ད་ཨ་ནི་སྦེ་འབད་ཏེ་ད་ང་བཅས་ར་སངས་རྒྱས་དེ་དག་ཐམས་ཅད་ཀྱང་མཐར་ཐུག་ཏེ་གསང་སྔགས་ཀྱི་ཐེག་པ་འདི་ལུ་མ་བརྟེན་པར་སངས་རྒྱས་པའི་གི་ཐབས་མེད་ཟེར། གསང་ཆེན་ལམ་མཆོག་འདི་ལ་མ་བརྟེན་པར་ཟེར་ད་ཨ་ནི་སྦེ་ལེ་ཤ་གསུངས་ཏེ་ཡོད་ལགས། ཏེ་གང་ལྟར་ཡང་ད་ག་ལ་བ་འདི་ཚུ་ག་འོང་། ད་ཨ་ནི་དབུ་ཞྭ་བྱ་རོག་གདོང་ཅན་ཡང་ང་བཅས་ར་གི་ཏེ་ད་དབང་ཕྱུག་བརྒྱུད་འཛིན་རིམ་བྱོན་གྱི་དབུ་ཞྭ་བྱ་རོག་གདོང་ཅན་གྱི་ཡར་ལས་ཏོག་འདི་ཏེ་ད་ཏོག་གི་ཚུལ་སྦེ་ཏེ་ཙམ་ཅིག་མ་གཏོགས་ཅིག་པོ་ཏེ་ཡེ་ཤེས་མགོན་པོ་དགྲ་ལྷ་གི་སྐུར་ཆ་ཚང་ཅིག་བསམ་ནི་མི་འོང་། དེ་སྦེ་ཨིན་ཟེར་བ་ཅིན་ཏེ་དེ་ལས་དེ་གི་འོག་ལུ་འཛུལ་མི་འདི་དེ་གི་འོག་ལུ་མནན་ཏེ་དགྲ་ལྷ་གི་འོག་ལུ་མནན་ཏེ་གི་འགྱོཝ་མས་པ། ད་ཨ་ནི་འབད་ནི་འདི་གིས་མནན་པར་འགྲོ་བ་ལས་ཏེ་གཞན་དོན་དག་ཏེ་གཞན་མེད་ཟེར་ལོ་རྒྱུས་མས་ལགས། དབུ་ཞྭའི་སྐོར་སྐྱེ་བོ་ལ་ལའི་ངག་རྒྱུན་ལ་ཟེར། ད་ཨ་ནི་ད་ལྟོ་ང་བཅས་ཀྱི་ཏེ་དབང་ཕྱུག་ཏེ་རྒྱལ་རབས་རིམ་བྱོན་འདི་ཚུ་གི་ཏེ་དབུ་ཞྭ་གི་སྐོར་འདི་ལུ་ད་གཏམ་རྒྱུད་འདྲཝ་མ་འདྲཝ་ཏེ་མི་གི་ལོ་རྒྱུས་འདྲཝ་མ་འདྲཝ་ལེ་ཤ་སླབ་སྟེ་འདུག་ཟེར་མས་པ། སྐྱེ་བོ་ལ་ལའི་གི་ངག་རྒྱུན་ལུ་འབད་བ་ཅིན་བླ་མ་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ད་ཨ་ནི་དབུ་ཞྭ་བྱ་རོག་གདོང་ཅན་གྱི་སྐོར་ལས་ཏེ་རྒྱས་ཤིང་རྒྱས་པ་སྦེ་ཡོད་ཟེར་སྨོ། ད་ཨ་ནི་སྦེ་འབད་ཏེ་ཡོད་ཚུལ་བཤད་པ་ཐོས་ནས་ཟེར་ཏེ་དེ་སྦེ་གོ་ཡི་ཟེར་ཏེ་ཁོང་གིས་དེ་སྦེ་གསན་ཡི་ཟེར་མས་པ། ཁྲི་རབས་70་པ་གིས། ད་ཨ་ནི་ལས་བརྟེན་ཏེ་ཁོང་གི་རྣམ་ཐར་ཁུངས་དག་ཚད་མ་ཟེར་ཏེ་ད་བླམ་བྱང་ཆུབ་བརྩོན་འགྲུས་ཀྱི་ཏེ་རྣམ་ཐར་ཁུངས་དག་ཤོས་ཚད་མ་ད་ཁོ་ལེགས་ཤོམ་ཅིག་དེ་ལས་ཏེ་སློབ་མ་མཁས་པ་སློབ་དཔོན་གངས་ཅན་ཟེར་ད་ཁོ་གི་བླམ་བྱང་ཆུབ་བརྩོན་འགྲུས་ཀྱི་ཏེ་ང་བཅས་ཀྱི་སྒྲུབ་པའི་གི་སློབ་མ་གི་ནང་ལས་ད་མཁས་ཤོས་སློབ་མཁས་པ་ཟེར་སླབ་ཨིན་མས། སློབ་དཔོན་གངས་ཅན་ཟེར། ད་རེས་ནངས་པ་རྩིས་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབྲུག་ལུགས་ཀྱི་རྩིས་འདི་ད་ཨ་ནེམ་ཅིག་མ་ཉམས་པར་ཡོད་མི་འདི་སློབ་དཔོན་གངས་ཅན་གྱི་དྲིན་ཨིན་ཟེར་མས། ཁོ་ར་འཁྲུངས་ཡུལ་འདི་ང་བལྟ་བ་ཅིན་ཚང་ཁ་ཟེར་ན་མང་སྡེ་ལས་ཟེར་ན་ཅིག་ཨིན་ལོ་ལགས། ད་གང་ལྟར་ཡང་ཨ་ནི་སྦེ་མས། ད་ཨ་ནི་སློབ་དཔོན་གངས་ཅན་གྱིས་མཛད་པའི་གི་ཏེ་སློབ་དཔོན་མཁས་པ་ཟེར་མི་འདི་བྱང་ཆུབ་བརྩོན་འགྲུས་ཀྱིས་གསུངས་གསུངསམ་མས། ཏེ་རུང་བླམ་བྱང་ཆུབ་བརྩོན་འགྲུས་ནཱ་བྱོན་མི་གོ་ལས་ཏེ་སློབ་དཔོན་གངས་ཅན་ཁོ་རའི་མཚན་གངས་ཅན་ཟེར་མས། ཁོ་གནམ་མེད་ས་མེད་མཁས་པ་ཨིན་འདུག་སྨོ་པ་ལགས། ད་ཨ་ནི་སློབ་དཔོན་བླམ་བྱང་ཆུབ་བརྩོན་འགྲུས་ལུ་ཡང་བཅར་བཀའ་ཆོས་འདི་ཚུ་ཞུཝ་ད་ལུ་ཏེ་ག་ཅི་གི་ཐད་ལས་འབད་ས་ཅི་རུང་ཐོགས་ཆགས་མེད་པ་ཅིག་འབད་ནི་འདི་གིས་པ་ཁོ་ར་ཏེ་ཁྱོད་གནམ་མེད་ས་མེད་མཁས་པ་ཅིག་མས། ཁྱོད་མིང་སློབ་དཔོན་མཁས་པ་ཟེར་བཏགས་དགོ་པས་ཟེར་ཏེ་བླམ་བྱང་ཆུབ་བརྩོན་འགྲུས་ཀྱིས་ཨ་ནི་སྦེ་བཏགས་ནུག་མས་ལགས། སློབ་དཔོན་གངས་ཅན་གྱི་མཚན་འདི། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སློབ་དཔོན་གངས་ཅན་གྱིས་མཛད་པའི་གི་ཏེ་རྟོགས་བརྗོད་ངོ་མཚར་ནོར་བུའི་སྙིང་པོ་ཞེས་བྱ་བ་ཅིག་ཏེ་བླམ་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ཅིག་འདུག་ཟེར་མས། ཏེ་སློབ་དཔོན་གངས་ཅན་གྱིས་མཛད་མཛདཔ་མས། ཏེ་རྣམ་ཐར་གྱི་མཚན་ལུ་ཏེ་རྟོགས་བརྗོད་ངོ་མཚར་ནོར་བུའི་སྙིང་པོ་ཟེར། ད་ཨ་ནི་མགོ་ནས་མཇུག་བར་དུ་ཏེ་ཁྲི་རབས་70་པ་ཁོ་ར་གིས་ཚར་10་དེ་ཅིག་ལྷག་གཟིགས་ཅི་ཟེར་མས། 10་ཙམ་ཀློག་ཅིང་འཚོལ་ཡང་ཟེར། ད་ཨ་ནི་ལུ་ཝའི་ད་དབུ་ཞྭ་བྱ་རོག་གདོང་ཅན་གྱི་སྐོར་ལས་ཏེ་དེ་ནང་ལུ་ཡོད་ཟེར། ཏེ་ད་ལོ་རྒྱུས་ཅིག་གོ་ཡི་ག་དེ་སྦེ་ཨིན་ན་ཟེར། ཏེ་ཚར་གཅིག་སྦེ་མེན་མས་ལགས། ང་བཅས་ནཱ་ང་བཅས་བཟུམ་ཅིག་འབད་བ་ཅིན་ཚར་གཅིག་ལྷག་ནི་འགོ་བཙུགས་ཏེ་ཏེ་ཡུདཔ་ཅིག་ལས་ཏེ་མཇུག་བསྡུ་མི་ཚུགས་པར་ཕྱེད་ཀ་ལས་སྦེ་ནད་ཚ་སུ་ཅིག་སྦེ་ལུས་ནུག་ལགས། ད་ཁྲི་རབས་70་པ་གིས་ཨ་ནི་ཏེ་བླམ་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་འདི་ཏེ་ཚར་10་དེ་ཅིག་ལྷག་གཟིགས་ཅི་ཟེར་མས། ཏེ་10་ཙམ་ཀློག་ཅིང་འཚོལ་ཡང་། དེ་ན་མི་བདག་འཇིགས་མེད་རྣམ་རྒྱལ་མཚན་ཅན། ད་འཇིགས་མེད་རྣམ་རྒྱལ་གྱི་སྐབས་ལུ་མི་དབང་ཟེར་མ་ཞུ་མི་འདི་ཁོང་ཏེ་མི་བདག་འཇིགས་མེད་རྣམ་རྒྱལ་མི་རྗེ་འཇིགས་མེད་རྣམ་རྒྱལ་ཟེར་ཞུ་འོང་ལགས། ག་ཅི་སྨོ་ཟེར་བ་ཅིན་ཁོང་ཏེ་ང་བཅས་ར་འབྲུག་པའི་གི་སྡེ་སྲིད་ཏེ་མཛད་ཅི་སྨོ། དེ་འབདཝ་ད་ལུ་དེའི་སྐབས་ལུ་ཏེ་རྒྱལཔོ་ཟེར་མི་འདི་ང་བཅས་ཀྱི་འབྲུག་ལུ་མ་སྐྱེ་བ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་མི་བདག་འཇིགས་མེད་རྣམ་རྒྱལ་ད་འཇིགས་མེད་རྣམ་རྒྱལ་ལུ་ཏེ་ད་མ་འོངས་པ་ནང་ལུ་སྲས་ལེགས་ཤོམ་ཅིག་འཁྲུངས་ཟེར། དེའི་འགལ་རྐྱེན་བར་ཆད་ཐམས་ཅད་དཔལ་ལྡན་དུད་སོལ་ལྷ་མོ་གིས་ཞི་བའི་གི་ཕྲིན་ལས་མཛད་པའི་རྟེན་འབྲེལ་དང་ཐུགས་སྨོན་གནང་ཚུལ་མ་གཏོགས་ཟེར། ད་ཨ་ནཱ་ལུ་ཁ་གསལ་སྦེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་བླམ་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཏེ་ང་བཅས་ར་ཏེ་མི་རྗེ་འཇིགས་མེད་རྣམ་རྒྱལ་ལུ་ཏེ་ སྲས་ལེགས་ཤོམ་ཅིག་འཁྲུངས་ཟེར། ཨ་ནི་སྲས་འདི་འཁྲུངས་ཞིནམ་དེ་ལས་སྦེ་ཏེ་ང་བཅས་ར་དེ་གི་བར་ཆད་ཐམས་ཅད་དཔལ་ལྡན་དུད་སོལ་ལྷ་མོ་གིས་ཏེ་ད་སྲུང་སྟེ་གི་སྦེ་ཏེ་མཛད་པའི་གི་རྟེན་འབྲེལ་དང་ཐུགས་སྨོན་ཡོད་ཟེར་མི་ཅིག་གསུངམ་མ་གཏོགས་དབུ་ཞྭ་གི་སྐོར་ལས་ཏེ་ག་ནི་ཡང་མ་གསུངས་མས་ཟེར་མས་ལགས། དེ་ནང་ལུ་མཐོང་མ་བྱུང་ཡང་ཟེར། རང་མི་བདུད་ཀྱིས་བསྒྲིབས་ན་ད་མ་པ་ལས་ར་མེད་པས་ན་ཏེ་ཡང་ན་ཏེ་ཁྲི་རབས་70པ་ཁོ་རའི་གི་སྤྱན་འདི་གིས་ད་བདུད་ཀྱིས་བསྒྲིབས་ཏེ་གི་མ་གཟིགས་པས་ན་མ་ཤེས་ཟེར་ལོ་རྒྱུས་མས་ལགས། ད་མ་པ་ལས་མེདཔ་འོང་ནི་མས། ཏེ་ཡོད་པ་ཅིན་ཏེ་གཟིགས་མ་ཏེ་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་མི་རྗེ་འཇིགས་མེད་རྣམ་རྒྱལ་འདི་སྡེ་སྲིད་ཁྲི་རབས་ཏེ་55་ག་དེམ་ཅིག་ཨིན་ན་བཞི་པ་ཨིན་ན་ད་ཨ་ནེམ་ཅིག་ཨིན་མི་ཚུལ་ཅིག་སྨོ་ཤིག་ལགས། ཏེ་དེ་ལས་ཨ་ནི་སྦེ་འབད་ཞིནམ་ལས་ཏེ་མི་རྗེ་འཇིགས་མེད་རྣམ་རྒྱལ་ཏེ་ད་ང་བ་ཁོ་ར་འཁྲུངས་ཡུལ་ཕར་སྐུར་སྟོད་དུང་དཀར་ལས་ཨིན་མས་སྨོ། ཏེ་སྐུར་སྟོད་དུང་དཀར་ལུ་འབདཝ་ད་ལུ་ཏེ་ད་ཁོ་ཡུམ་འདི་སོ་སོ་ཅིག་འབད་འབད་ནི་འདི་གིས་ཏེ་འཁྲུངས་ས་འདི་མར་དུང་དཀར་སྣ་ཚང་དང་མེནམ་ཞིན་ན་ཡར་ལྟག་ལུ་ད་རུང་ད་རེས་ནངས་པ་ཁྱིམ་ཆུང་ཀུ་ཅིག་འདུག་པ་ལགས། ཨ་ནཱ་ཨིན་ཟེར་ཕར་གྱི་མི་འདི་ཚུ་གིས་ལོ་རྒྱུས་ཨ་ནི་སྦེ་སླབ་ནི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་མི་རྗེ་འཇིགས་མེད་རྣམ་རྒྱལ་གྱི་སྐབས་ལུ་ད་ང་བཅས་ར་ཕྱི་གླིངཔ་དང་གཅིག་ཁར་དམག་རྐྱབ། བོདཔ་དང་གཅིག་ཁར་དམག་རྐྱབ། ད་གནམ་མེད་ས་མེད་ཀྱི་དེ་ལས་ཏེ་ང་བཅས་འབྲུག་རྒྱལ་ཁབ་ལུ་བྱས་པ་ཆེ་བ་ཨིན་ལགས། དྲིན་ཆེ་བ་ཨིན། ད་ཨ་ནི་སྦེ་འབད་ནི་འདི་གིས་ད་མི་རྗེ་འཇིགས་མེད་རྣམ་རྒྱལ་གྱིས་ཏེ་ང་བཅས་ཀྱི་རྒྱལ་ཁབ་ཀྱི་དོན་དག་ལུ་སྐུ་སྲོག་ཡང་བློས་བཏང་སྟེ་གི་སྦེ་ཕྱག་ལཱ་མཛད་མཛད་པའི་གི་ཏེ་དེ་གི་བཀའ་དྲིན་རྗེས་དྲན་ལས་བརྟེན་ཏེ་ད་གོང་ས་ཨོ་རྒྱན་དབང་ཕྱུག་ལུ་མི་གི་ཡིད་ཆེས་ཡོད་མི་འདི་ཨ་ནི་སྨོ། ད་ཅི་འདི་སྨོ་ཤིག་ལགས། ཏེ་ད་ང་བཅས་ར་ག་ཅི་ལོ་ཕ་བཟང་གི་བུ་གྱི་བཟང་གི་ཤུགས་ཟེརཝ་ད་ལུ་ཏེ་འཇིགས་མེད་རྣམ་རྒྱལ་གྱི་སྲས་ཟེར་ག་ལས་ཏེ་འཇིགས་མེད་རྣམ་རྒྱལ་ཁོ་ར་ཏེ་ད་སྡེ་སྲིད་སྦེ་བཞུགས་པའི་སྐབས་ལུ་ཏེ་ད་གོང་ས་ཨོ་རྒྱན་དབང་ཕྱུག་ཏེ་ད་མར་ལས་སྦེ་ཆང་ཁ་པའི་གི་གྲལ་ལས་སྦེ་བཙགས། ཏེ་ཡར་ཏེ་གཟིམ་དཔོན་དེ་ལས་སྦེ་ཏེ་ཕར་ཆོས་རྩེ་དཔོན་སློབ་བསྐོས། ཏེ་ཨ་ནི་སྦེ་མཛད་ནུག་པ་སྨོ། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ཆོས་རྩེ་དཔོན་སློབ་སྦེ་བཞུགས་བཞུགས་པ་ར་དེ་ལས་ཏེ་ང་བཅས་ར་ཏེ་རུང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ད་སྤྱི་ལོ་1907་ལུ་ཏེ་ད་སྤུ་ན་ཁ་རྫོང་ནང་སྦེ་དེ་ལས་ཏེ་ང་བཅས་ར་གི་གྲྭ་ཚང་དམངས་མི་སེར་དམངས་ཏེ་ད་ཕྱོགས་ཀྱི་སྤྱི་བླ་ད་ཕྱོགས་ཀྱི་སྤྱི་བླ་རྣམ་གསུམ་རྫོང་དཔོན་རྣམ་གསུམ་ཟེར་ཡོད་ལགས། ད་ཕྱོགས་ཀྱི་སྤྱི་བླ་རྣམ་གསུམ་ཟེར་བ་ཅིན་ཏེ་དར་དཀར་དཔོན་སློབ། དེ་ལས་སྤ་རོ་དཔོན་སློབ། དེ་ལས་ད་ཀྲོང་གསར་དཔོན་སློབ། ཕྱོགས་ཀྱི་སྤྱི་བླ་རྣམ་གསུམ། དེ་ལས་རྫོང་དཔོན་རྣམ་གསུམ་ཟེར་བ་ཅིན་དབང་རྫོངཔ། སྤུངས་རྫོངཔ། ཐིམ་རྫོངཔ། ད་དེ་སྒང་དཔོན་ལྷན་རྒྱས་ཡོད་ན་མེད་ན་ད་ཨ་ནི་དྲུག་འདི་ཨིན་མས་ལགས། ད་ཨ་ནི་འདི་ཚུ་གིས་སྦེ་ཏེ་ཆ་མཉམ་གྱིས་དེ་སྦེ་ད་ཨ་ནི་ལས་སྦེ་ཡར་ཏེ་ཁོང་ཆ་ཁྱབ་སྦེ་འགོ་ད་འདི་ཏེ་སྡེཔ་ཟེར་སྡེ་སྲིད་འདི་སྦོམ། སྡེ་སྲིད་དབུ་མཛད་བསྟན་འཛིན་གྱི་བསྟན་འཛིན་སྡེ་སྲིད་དབུ་མཛད་འབྲུག་རྣམ་རྒྱལ་གྱི་དེ་ལས་ཏེ་རིམ་བྱོན་ཏེ་འགོ་དང་པ་འདི་སྡེ་སྲིད་དབུ་མཛད་ལས་འགོ་བཙུགས་བཙུགསཔ་སྨོ་ཤིག་ལགས། ད་གང་ལྟར་ཡང་ད་ལོ་རྒྱུས་འདི་ཚུ་ཕར་རྒྱལ་རབས་ཀྱི་ལོ་རྒྱུས་མས། ད་ཕར་འགྱོ་བ་ཅིན་ད་ཨ་ནི་འབདཝ་ད་བླམ་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་དེ་ལས་ཏེ་དབུ་ཞྭ་བྱ་རོག་གདོང་ཅན་གྱི་སྐོར་ལས་མིན་ནུག་ཟེར་མས་པ་ལགས། ཚུར་མདོར་བསྡུ་བ་ཅིན་ཡང་བླ་མ་བྱང་ཆུབ་བརྩོན་འགྲུས་ཉིད་གསང་སྙིང་རིས་མེད་ཀྱི་ཆོས་ལ་རང་བཞིན་ཚུད་པའི་མཁས་གྲུབ་བསམ་གྱིས་མི་ཁྱབ་ཅིང་ཟེར། ད་བླ་མ་བྱང་ཆུབ་བརྩོན་འགྲུས་ཟེར་མི་འདི་ད་ཁོ་ད་ང་བཅས་ར་ཆོས་ལུགས་ཀྱི་དབང་དུ་བཏང་བ་ཅིན་ཏེ་ད་གསར་མ་དང་རྙིང་མ་ཆ་མཉམ་ལུ་ཏེ་རུང་ཐུགས་རྒྱུས་ཡོད་མི་ཏེ་ད་མཁས་གྲུབ་གཉིས་ལྡན་གྱི་གང་ཟག་བསམ་གྱིས་མི་ཁྱབ་པ་ཅིག་ཨིན་པས་ཟེར་མས། ད་དང་པ་ར་ཁོ་ར་ཆོས་ལུགས་འདི་ག་ཅི་ལུ་ཞུགས་ནུག་ཟེར་བ་ཅིན་ཐོགས་མེད་ཆོས་སྐུ་ཞུ་ས་འདི་འབད་བ་ཅིན་ཏེ་རི་བོ་དགེ་ལྡན་དགེ་ལུགས་པ་ཨིན་པས་ཟེར། ཏེ་ཁོ་རའི་གི་རྩ་བའི་བླམ་འདི་ཏེ་བླ་མ་སྣང་མཛད་རྡོ་རྗེ་ཟེར་མི་འདི་ཏེ་ད་དགེ་ལྡན་བསྟན་པའི་མཁས་གྲུབ་ཆེན་པོ་ཟེར། ཡ་དགེ་ལྡན་བསྟན་པའི་མཁས་གྲུབ་ཆེན་པོ་རྗེ་ལྕང་སྐྱ་རོལ་པའི་རྡོ་རྗེ་ཟེར་མི་འདི་ཚུ་གནམ་མེད་ས་མེད་མཁས་གྲུབ་གཉིས་ལྡན་ཡ་རྒྱ་ནག་རྒྱལ་པོའི་གི་དབུ་བླ་ཡང་འབད་བའི་ལོ་རྒྱུས་ཨིན་པས་ལགས། ཏེ་ལྕང་སྐྱ་རོལ་པའི་རྡོ་རྗེ་གི་དངོས་སློབ་ཨིན་པ་ཏེ་རྣམ་ཐར་ནང་ལུ་ཏེ་དེ་སྦེ་འདུག་ཟེར། ཡང་རང་ཉིད་སྐུར་སྟོད་ལུང་པའི་ཟུར་ཁུག་ཅིག་ཏུ་སྐྱེས་པའི་མི་རུ་སོང་ཡང་དེའི་ལུང་ཕྱོགས་སྤྱི་ལ་ཕན་པའི་གཙུག་ལག་ཁང་ཞིག་བཞེངས་པར་བསམ་ནས་ཟེར། ད་ཁོ་ཁྲི་རབས་70པ་ད་ཁོ་ར་འཁྲུངས་ཡུལ་འདི་ད་འཁྲུངས་མི་འདི་སྐུར་སྟོད་པའི་ཨིན་སྨོ་ཤིག་ལགས། ད་སྐུར་སྟོད་ལུང་པའི་གི་ཟུར་ཁུག་ཅིག་ནང་ལུ་ཏེ་སྐྱེས་པའི་གི་མི་ཅིག་ཨིནམ་ལས་བརྟེན་ཏེ་ཏེ་དེའི་གི་ལུང་ཕྱོགས་སྤྱིར་བཏང་སྐུར་སྟོད་ཀྱི་ལུང་ཕྱོགས་འདི་ལུ་ཕན་མི་གི་ཆེད་དུ་ལུ་ཏེ་གཙུག་ལག་ཁང་ཅིག་བཞེངས་དགོ་པས་མནོ་སྟེ་གི་སྦེ་ཏེ་ཐུགས་བཞེད་གནང་སྦེ་སྦེ་དེ་ལས་རྣམ་གྲོལ་གླིང་གི་དགོན་པ་འདི་ཉིད་བཞེངས་སྐབས་ཟེར། ཏེ་ད་ད་རེས་ཕར་ཏེ་ད་སྐུར་སྟོད་ཨའུ་ཚོ་ཏེ་རྣམ་གྲོལ་གླིང་གི་དགོན་པ་འདི་བཞེངས་པའི་སྐབས་ལུ་ས་གནས་སོགས་ཀྱི་ལོ་རྒྱུས་མདོར་བསྡུས་དཔོན་ཚུལ་གྱི་ཚུལ་དུ་བྲིས་པ་ཟེར། ད་ཨ་ནི་ཡར་ཁོ་ར་གདན་ས་ཆགས་ཚུལ་གྱི་ཏེ་དེ་ཚུ་ལས་བརྩམས་ཕར་གྱི་ས་གནས་ཀྱི་ཆེ་བ་ལས་བརྩམས་ཏེ་གི་སྦེ་ཏེ་དཔོན་ཚུལ་གྱི་ཚུལ་དུ་སྦེ་བྲིས་བྲིསཝ་ཡོད་ཟེར་བའི་ལོ་རྒྱུས་མས་ལགས། ད་དེ་ཏེ་ད་ཨ་ནི་ཕར་ཏེ་ད་སློབ་དཔོན་ཡེ་ཤེས་དབང་ཕྱུག་གིས་དྲང་ངེས་རྐྱབ་སྦེ་ཐོནམ་ད་ཏེ་གནམ་མེད་ས་མེད་འཁྲུལ་སི་སི་འདུག་སྨོ་ལགས། ཏེ་ང་བཅས་ཀྱིས་གོ་ཡི་སྒྲུབ་པའི་གནས་ཆེན་དུ་མའི་རིགས་རྒྱུད་ཀྱི་རྩ་བ། འགྱུར་མེད་བྲག་གི་རི་བོའི་ཁྲི་འཕང་གི་སྟེང་ན་ཟེར། ཐེག་གསུམ་དམ་ཆོས་སྤྱོད་པའི་རྣམ་གྲོལ་གྱི་ཁང་བཟང་། སྐུ་གསུམ་ལྷུན་དུ་གྲུབ་པའི་རྟེན་འབྲེལ་ལ་ཡར་བྱུང་ཟེར། ད་གནས་ཀྱི་ཆེ་བ་བཟུམ་ཅིག་ཨིན་པས། ཕ་གི་གདན་ས་བཅགས་ཡི་གི་སྐོར་ལས་ཀྱི་ད་ལོ་རྒྱུས་འདི་ཚུ་ཨིན་མས་ལགས། སྒྲུབ་པའི་གནས་ཆེན་དུ་མའི་རིགས་རྒྱུད་ཀྱི་རྩ་བ་ཟེར་གོ་ལགས། ཏེ་ང་བཅས་སྐུར་སྟོད་ལུ་ཏེ་ད་གནས་ལེ་ཤ་ཅིག་འདུག། ད་གཙོ་བོ་འདི་ད་གནས་ཀྱི་གཙོ་བོ་ད་སྐུར་སྟོད་ལུ་ཡོངས་གྲགས་ཏེ་ད་ཡར་སེང་གེ་རྫོང་དང་དེ་ལས་ང་བཅས་ར་གནས་རིན་ཆེན་བུམ་པ་ཏེ་རྣམ་པ་གཉིས་འདི་ད་གཙོ་བོ་ཨིན་མས། ཏེ་དེ་མ་ཡིན་པའི་གི་ད་གཞན་གནས་ལེ་ཤ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྒྲུབ་པའི་གནས་ཆེན་དུ་མའི་རིགས་རྒྱུད་ཀྱི་རྩ་བ་ཟེར། ད་ཨ་ནི་རིགས་འདི་ཚུ་ཨ་ནི་གནས་ད་སྐུར་སྟོད་སེང་གེ་རྫོང་དེ་བཟུམ་སྦེ་གནས་རིན་ཆེན་བུམ་པ་ལ་སོགས་པའི་ཏེ་རིགས་རྒྱུད་ཀྱི་རྩ་བ་ཨིན་ཟེར་མས། ད་སྐུར་སྟོད་ཨའུ་སུ་ཟེར་མི་འདི་མར་ད་ཧ་ལམ་མར་ཚ་སུ་ཅིག་མས་པ། ཆུའི་མཐའ་མར་ཚ་སུ་ཅིག། ད་ཨ་ནི་འབདཝ་ད་ལུ་འགྱུར་མེད་བྲག་གི་རི་བོའི་ཁྲི་འཕང་གི་སྟེང་ན་ཟེར་མར་ལས་ཡར་ཏེ་ད་བྱག་འདི་ཚུ་ཡང་འདུག་པ་སྨོ་ལགས། ཏེ་མ་པ་ཨའུ་སུ་ལུ་བྱོན་མི་ཡོད་པ་ཅིན་དེ་གིས་ཏེ་ཤེས་དོ་འོང་། ཏེ་འབདཝ་ད་ལུ་ཐེག་གསུམ་དམ་ཆོས་སྤྱོད་པའི་རྣམ་གྲོལ་གྱི་གང་ཟག་ཟེར་མི་ད་ཐེག་པ་གསུམ་ཏེ་ང་བཅས་ར་ཏེ་ཉན་ཐོས་ཀྱི་ཐེག་པ་བྱང་སེམས་ཀྱི་ཐེག་པ་གསང་སྔགས་ཀྱི་ཐེག་པ་ཨིན། ད་ཨ་ནི་སྦེ་འབདཝ་ད་ལུ་ཐེག་པ་གསུམ་གྱི་དམ་པའི་ཆོས་ལུ་སྤྱོད་པའི་རྣམ་གྲོལ། རྣམ་གྲོལ་ཟེར་མི་འདི་ད་དེ་ནང་ལུ་ཏེ་ཐེག་པ་གསུམ་ལུ་སྤྱོད་ཐོས་བསམ་སྒོམ་གསུམ་འབད་བ་ཅིན་ཏེ་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་རྣམ་གྲོལ་དག་པའི་གི་ཞིང་ཁམས་ནང་ལུ་རྣམ་པར་གྲོལ། འཁོར་བ་ལས་རྣམ་པར་གྲོལ། ཏེ་ད་ཨ་ནི་གི་ད་ཚུན་ལུ་ཏེ་མགོན་པོའི་གི་མཚན་ལུ་ཡང་རྣམ་གྲོལ་གླིང་ཨིན་ཟེར། ད་ཨ་ནི་སྦེ་བཏགས་དགོ་མི་འདི་ཨ་ནི་མས་ལགས། ཐེག་གསུམ་དམ་ཆོས་སྤྱོད་པའི་རྣམ་གྲོལ་གྱི་གང་ཟག། སྐུ་གསུམ་ལྷུན་དུ་གྲུབ་པའི་རྟེན་འབྲེལ་ལ་ཡར་བྱུང་ཟེར། ཏེ་ད་ད་ལྟོ་ང་བཅས་ར་རྒྱུ་ཐེག་པ་གསུམ་ལུ་སྤྱོད། དེ་རུ་ཐོས་བསམ་སྒོམ་གསུམ་འབད་བ་ཅིན་འབྲས་བུ་སྐུ་གསུམ་ཐོབ་ནི་མས་ལགས། འབྲས་བུ་སྐུ་གསུམ་ཆོས་སྐུ་ལོངས་སྐུ་སྤྲུལ་སྐུ། ད་ཨ་ནི་སྐུ་གསུམ་ལྷུན་དུ་གྲུབ་པའི་གི་རྟེན་འབྲེལ་ལ་ཡར་བྱུང་ཟེར། རྣམ་གྲོལ་གླིང་ཟེར་སླབ་དགོ་མི་འདི་ཏེ་ད་ཨ་ནི་རྒྱུ་ཐེག་པ་གསུམ་གྱི་དམ་པའི་ཆོས་ལུ་སྤྱོད་པ་ཅིན་ཏེ་ཨ་ནི་སྤྱོད་མི་གི་གང་ཟག་འདི་འཁོར་བ་ལས་རྣམ་པར་གྲོལ་འོང་ཟེར། འཁོར་བ་ལས་རྣམ་པར་གྲོལཝ་ད་ལུ་འགྱོ་སའི་གི་གླིང་འདི་ག་ཏེ་སྨོ་ཟེར་བ་ཅིན་སྐུ་གསུམ་གྱི་གླིང་ནང་ཨིན་ཟེར། ཏེ་སྐུ་གསུམ་གྱི་གླིང་ནང་ཟེར་མི་འདི་མཁའ་སྤྱོད་དག་པའི་ཞིང་ཁམས་ཨིན་པས། ཏེ་ད་ཨ་ནི་འབདཝ་ད་ལུ་སྐུ་གསུམ་ལྷུན་དུ་གྲུབ་པའི་རྟེན་འབྲེལ་ལུ་ཆེ་དགོངས་ཏེ་གི་སྦེ་ཏེ་ད་གདན་ས་གི་མཚན་ལུ་རྣམ་གྲོལ་གླིང་ཟེར་བཤད་དགོ་མི་འདི་དེ་ཨིན་ཟེར། རི་བོ་གངས་དཀར་ཕུན་སུམ་གཡས་ཕྱོགས་སུ་བསྐོར་ཞིང་ཟེར། ད་ཕར་ཕྱི་ལས་ཀྱི་ཏེ་ས་ཕྱོགས་ཀྱི་ཁོར་ཡུག་གི་བཤད་པ་ཨིན་མས་ལགས། ད་ང་བཅས་ར་རི་བོ་གངས་དཀར་ཕུན་སུམ་འདི་འབད་བ་ཅིན་སྐུར་སྟོད་ཨའུ་སུ་གི་ཏེ་གཡས་ཁ་ཐུག་ལུ་ཡོད་ཟེར། ཀུ་རུའི་ལུང་ཚུལ་བརྒྱུད་ནས་དལ་འབབ་ཀྱི་ཆུ་ཀླུང་ཟེརཝ་ད་ལུ་ད་ཀུ་རུའི་ཨ་ནི་ཀུ་རུ་ཆུ་ཡི་གི་མཐའ་མ་ས་སུ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཀུ་རུ་གི་ལུངམ་བདའ་སྟེ་གི་སྦེ་མར་འོང་མི་ཏེ་འབབ་པའི་གི་ཏེ་ང་བཅས་ར་ད་རེས་ད་བར་ཏེ་ཀུ་རུ་ཆུ་པྲོ་ཇེཀཊ་ཡོད་པ་ཏེ་སྨོ་ཤིག་པ་གློག་མེ་གི། ད་ཨ་ནི་འབདཝ་ད་ཀུ་རུ་གི་ལུངམ་བདའ་སྟེ་གི་སྦེ་ཏེ་དལ་གྱིས་སྦེ་ཕར་གོ་ལེ་གོ་ལེ་སྦེ་འོང་མི་ཆུ་ཀླུང་ཏེ་ད་ཀུ་རུ་ཆུ་ཟེར་མི་འདི་མས། མ་བཅོས་རང་བྱུང་ཡོན་ཆབ་འབུལ་བ་ལ་ཆས་ཏེ་ཟེར། རྣམ་གྲོལ་གླིང་འདི་ཡར་ལྟག་ལུ་ཏེ་བྱག་ཅིག་གུ་སྦེ་ཏེ་བྱག་ཟེར་རུང་གནམ་མེད་ས་མེད་སྦོམ་སྦེ་མེན་མས་སྨོ། ད་ཧ་ལམ་ཏེ་མར་ར་ཏོ་འདི་འབད་བ་ཅིན་བྱག་སྦེ་ད་ལྟོ་ཡར་འདུག་པ། ཏེ་འགྱུར་མེད་བྲག་གི་རི་ཁྲི་འཕང་གི་སྟེང་ན་ཟེར། བྲག་འདི་གི་མར་ལས་ཁྲི་ཁྲི་ཁྲི་བཟུམ་སྦེ་ཨ་ནི་ཁྲི་རྩི་རྩི་བཟུམ་སྦེ་ཡོད་པས་ཟེར་མས་པ་སྨོ། ཨ་ནི་འབདཝ་ད་ལུ་ད་ཨ་ནི་ཏེ་དེ་གི་རྣམ་གྲོལ་གླིང་གི་གདོང་ཁ་ལས་མར་ཏེ་ང་བཅས་ར་ཀུ་རུ་གི་ཏེ་ད་སྐུར་སྟོད་ཀྱི་ཆུ་འདི་ཀུ་རུ་ཆུ་ཟེར་མི་གི་གཙང་ཆབ་འདི་ཏེ་རྒྱུགཔ་ད་ལུ་ཏེ་ད་དེ་ལཱ་ཁག་སྦེ་དྲོ་པ་མཆོདཔ་ཕུལ་ཡི་ཟེར་ཕུལ་མི་དགོ། ཕྱི་རུ་བསྡུ་ཡི་ཟེར་བསྡུ་མི་དགོ་པར་མ་བཅོས་རང་བྱུང་ཡོན་ཆབ་འབུལ་བ་ལ་ཆས་ཏེ་ཟེར། ཏེ་ད་ཨ་ནི་མར་རྣམ་གྲོལ་གླིང་གི་ཏེ་ད་བརྒྱུད་འཛིན་གྱི་གྲྭ་ཚང་འདི་གི་གདོང་ཁ་ལས་མར་ཀུ་རུ་གི་ཆུ་འགྱོ་མི་འདི་ད་ཨ་ནི་ང་བཅས་ར་ཡོན་ཆབ་འབུལ་བ་ལུ་འོང་མི་ཨིན་གསུངམ་མས། དམ་ཆོས་ཡུན་དུ་གནས་པའི་རྟེན་འབྲེལ་གཞི་བཟང་བྱུང་ཟེརཝ་ལས་ཨ་ནི་ཆུ་འདི་ལུ་རྒྱུན་ཆད་མེད་པ། ཏེ་ད་རྒྱུན་ཆད་མེད་པ་འབབ་པའི་ཆུ་བོ་ལྟར་ཟེར། རྒྱུན་ཆད་མེད་པའི་གི་དཔེ་འདི་ཆུ་ལུ་བཞགཔ་མས་པ། ད་ཨ་ནི་ཀུ་རུ་གི་ཆུ་འདི་རྒྱུན་ཆད་མེད་པ་ཡོད་དོ་བཟུམ་སྦེ་ཏེ་རྣམ་གྲོལ་གླིང་དེ་ནང་ལུ་ཡང་ཏེ་ང་བཅས་ར་ཏེ་ད་སངས་རྒྱས་ཀྱི་བསྟན་པ་རིན་པོ་ཆེ་དམ་པའི་ཆོས་ལུང་དང་རྟོགས་པ་གཉིས་པོ་འདི་ཡུན་རིངམོ་སྦེ་གནས་ནི་གི་ཏེ་རྟེན་འབྲེལ་ཨིན་པས་གསུངམ་མས། སྔོན་བསགས་ལས་སྨོན་བཟང་པོའི་རྟེན་འབྲེལ་གྱི་མཐུ་ལས། ད་ལྟ་ཕུན་སུམ་ཚོགས་པའི་ལེགས་བྱས་ཀྱི་དགའ་སྟོན་ཟེར། ཚོགས་གྲལ་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ད་སྔོན་བསགས་ལས་ངན་བཟང་པོ་གི་སྨོན་ལམ་ད་ང་བཅས་ར་ད་ཏེ་ལེ་ཤ་ཅིག་ཏེ་སྨོན་ལམ་ཏེ་བཏབ་བཞག་པའི་གི་རྟེན་འབྲེལ་ལས་མཐུ་ལས་ཏེ་ད་ལྟ་ཕུན་སུམ་ཚོགས་པའི་ལེགས་བྱས་ཀྱི་དགའ་སྟོན་ཟེར། ད་རེས་ནངས་པ་ག་ར་གཅིག་ཁར་འཛོམས། ཏེ་ཚོགས་གྲལ་འདི་རུ་ཟེར་དཔེར་ན་ལུ་ཕར་རྣམ་གྲོལ་གླིང་བཟུམ་ཅིག་ནང་འབད་བ་ཅིན་ཡར་སྟོན་པ་ཏེ་ད་ཁྲི་རབས་70་པ་ཁོ་ར་བཞུགས་པའི་གི་འཁོར་རིག་འཛིན་འདུས་པ་རྒྱ་མཚོ་ད་ཨ་ནི་འཛོམས་མི་ཏེ་དེ་ནང་ལུ་ཏེ་ང་བཅས་ར་ཆོས་ཞུ་བར་འོང་མི་སྦྱིན་བདག་ཕོ་མོ་ལ་སོགས་པ་ག་ར་ཨིན་ཏེ་འབད་དེ་འབད་ས་ཅིག་རུང་ཏེ་སྐལ་བཟང་གི་ཕོ་མོ་དེ་དག་ཐམས་ཅད་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཏེ་ད་ཕི་ནང་ལུ་མ་འཛོམས་མ་ཤེས་འཛོམས་རིས་འཛོམས་ཚད་ཅིག་ཏེ་ད་ཚོམ་བུ་གཅིག་ཏུ་གྲོལ་ཟེར་བ་ཅིན་ཆེམ་ར་ ཏེ་སྟོན་འཁོར་དགོངས་པ་གཅིག་པའི་གི་སྒོ་ལས་ཏེ་ད་ཚོམ་བུ་གཅིག་ཏུ་གྲོལ་ཟེར་སྒོ་ལས་ཏེ་དེ་ནང་ལུ་ཡང་གཙོ་བོ་རྡོ་རྗེ་འཛིན་པ་ཆེན་པོ་ཏེ་མཁན་རབས་70པ་ཁོ་ར་གང་དུ་སངས་རྒྱས་པའི་གི་གནས་དེ་ནང་ལུ་གང་དུ་བྱོན་པའི་གི་ཞིང་ཁམས་དེ་ནང་ལུ་ད་རེས་ཕར་གནས་ལུགས་འབྲེལ་བ་ཐོགས་རེ་ཐོགས་ཚད་དེ་ནང་ལུ་འོང་རེ་འོང་ཚད་ཀྱི་ཏེ་སྐལ་ལྡན་ཕོ་མོ་དེ་དག་ཐམས་ཅད་ཀྱང་ཏེ་དེ་ནང་ལུ་ཏེ་ད་ཁོ་གི་འཁོར་དུ་སྐྱེས་ཏེ་གི་སྦེ་ཏེ་སངས་མཉམ་དུ་རྒྱས་པའི་གི་རྟེན་འབྲེལ་ཨིན་ཟེར་མས་སྨོ་ལགས་མ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ཞེས་སོ་ཟེར། ད་དེ་མས། ཡང་འདི་ཉིད་བཞེངས་ཚུལ་གྱི་ལོ་རྒྱུས་མདོར་བསྡུས་ཅིག། ད་དེ་རྣམ་གྲོལ་གླིང་བཞེངས་པའི་སྐབས་ཀྱི་ལོ་རྒྱུས་མདོར་བསྡུས་ཅིག། ཏེ་ནཱ་ང་བཅས་ར་དཀར་ཆག་ཟེར་ཏེ་ཨ་ནི་གདན་རབས་ཕྱག་སྲོལ་གྱི་ཨ་ནི་བྲིས་ནི་ཡོད་པ་ལགས། ད་ཨ་ནི་གསུངས་གནང་གནངམ་ཨིན་པས་ལགས། ན་མོ་བུདྡྷ་དྷརྨ་སངྒྷ་ཡ་ཟེར་སྐབས་སུ་ལུ་ཏེ་དཀོན་མཆོག་གསུམ་ལ་ཕྱག་འཚལ་ལོ་གསུངམ་མས་སྨོ། ན་མོ་ཟེར་བ་ཅིན་ཕྱག་འཚལ་ལོ། བུདྡྷ་ཟེར་མི་འདི་སངས་རྒྱས། དྷརྨ་ཟེར་བ་ཅིན་ལ་ལུ་ཅིག་གིས་ད་དྷ་རམ་ཟེར་སླབ་དགོ་ཟེར། ཏེ་ད་སཾསྐྲྀཏ་ནང་འབད་བ་ཅིན་དྷརྨ་ཟེར་སླབ་ཨིན་ཟེར། པཱ་ལི་ནང་འབད་བ་ཅིན་དེ་ལས་ཏེ་ང་བཅས་ར་དྷ་རམ་ཟེར་སླབ་ཨིན་ཟེར། ཏེ་རྒྱ་གར་ཚུ་གིས་འདི་དྷ་རམ་དྷ་རམ་ཟེར་སླབ་མས་སྨོ་ཤིག། དེ་ལས་སངྒྷ་ཟེར་བ་ཅིན་ཏེ་ཚོགས་པ། ཚོགས་པའི་གི་ནང་ལས་ཏེ་མཆོག་ཏུ་གྱུར་པ་ལུ་སངྒྷ་ཟེར། ད་ཨ་ནི་འབདཝ་ད་ལུ་བུདྡྷ་ཟེར། ད་རེས་ནངས་པ་ཏེ་རྒྱ་གར་ཁོང་ར་ཧིན་དི་སྐད་ནང་འབད་བ་ཅིན་ཏེ་བུདྡྷ་ཟེར། ཏེ་ཨ་ནི་སྦེ་བུདྡྷ་ཟེར་ཕར་ད་འདི་སོ་སོ་ཕྱེ་ནི་མིན་ནུག། མ་བུདྡྷ་ཟེར། ད་ཨ་ནི་སྦེ་སླབ་ཨིན་པས། ད་ཨ་ནི་སྦེ་འབདཝ་ད་ལུ་བུདྡྷ་དྷརྨ་སངྒྷ་ཡ་ཟེར་མི་འདི་དཀོན་མཆོག་གསུམ་ལ་ཕྱག་འཚལ་ལོ་ཟེར། དཀོན་མཆོག་རིན་ཆེན་གསུམ་ལ་ཕྱག་བྱས་ནས་ཟེར་མི་འདི་ཨ་ནི་སཾསྐྲྀཏ་ནང་འབད་བ་ཅིན་ན་མོ་བུདྡྷ་དྷརྨ་སངྒྷ་ཡ། ད་ང་བཅས་ཀྱི་ཆོས་སྐད་ནང་འབད་བ་ཅིན་དཀོན་མཆོག་རིན་ཆེན་གསུམ་ལ་ཕྱག་བྱས་ནས། ད་དཀོན་མཆོག་རིན་པོ་ཆེ་རྣམ་པ་གསུམ་དཀོན་པའི་གི་ནང་ནས་མཆོག་ཏུ་གྱུར་པ་ལུ་དཀོན་མཆོག་ཟེར། ད་དཀོན་ནི་འདི་ད་དཀོན་དྲགས་འདི་ལེ་ཤ་འདུག། ནམ་དགུན་འབད་བ་ཅིན་ཆུ་དཀོན་མས་སྨོ། ཏེ་དེ་ལས་བྱཱར་འབད་བ་ཅིན་ཆརཔ་དཀོན་མས། ད་ང་བཅས་ཀྱི་དུས་ནང་ལུ། དེ་འབདཝ་ད་ལུ་ཏེ་དཀོན་མི་གི་ནང་ལས་མཆོག་ཏུ་གྱུར་པ་འདི་ཏེ་ད་དཀོན་མཆོག་རིན་པོ་ཆེ་རྣམ་པ་གསུམ་ཨིན། འབྱུང་བ་དཀོན་མཆོག་དྲི་མེད་ཕྱིར། མཐུ་ལྡན་ཕྱིར་དང་འཇིག་རྟེན་གྱི། མགོན་གྱུར་ཕྱིར་དང་མཆོག་ཉིད་ཕྱིར། འགྱུར་བ་མེད་ཕྱིར་དཀོན་མཆོག་ཉིད་ཟེར། ཏེ་ཆོས་ཚུལ་རྣམ་པ་དྲུག་གི་སྒོ་ལས་རྒྱུད་བླ་མ་ནང་ལུ་གསུངས་དོ་བཟུམ་སྦེ་ཏེ་ང་བཅས་ར་དཀོན་མཆོག་ཟེར་མི་དགོ་མི་འདི་ཏེ་ད་ང་བཅས་ར་རིན་པོ་ཆེ། དཔེར་ན་ནོར་བུ་རིན་པོ་ཆེ་འདི་ཏེ་འབྱུང་བ་དཀོན་པ། ངོ་བོ་ལུ་དྲི་མ་མེད་པ། དེ་ལས་དགོས་འདོད་འབྱུང་བའི་མཐུ་དང་ལྡན་པ། འབྱུང་བ་དཀོན་ཕྱིར་དྲི་མེད་ཕྱིར། མཐུ་ལྡན་ཕྱིར་ཟེར། ད་མཐུ་ལྡན་ཕྱིར་དང་འཇིག་རྟེན་གྱི། ད་ནོར་བུ་རིན་པོ་ཆེ་འདི་འཇིག་རྟེན་གྱི་རྒྱན་གྱི་ནང་ནས་མཆོག་ཏུ་གྱུར་པ། ཏེ་མགོན་གྱུར་ཕྱིར་དང་མཆོག་ཉིད་ཕྱིར། ཏེ་ཅ་ལ་དངོས་པོ་གི་ནང་ནས་མཆོག་ཏུ་གྱུར་པ་འདི་ནོར་བུ་གི་གོང་ན་གང་ཡང་མེད་ལགས། མཆོག་ཏུ་གྱུར་པ། དེ་ལས་ཏེ་འབྱུང་བ་དཀོན་ཕྱིར་དྲི་མེད་ཕྱིར། མཐུ་ལྡན་ཕྱིར་དང་འཇིག་རྟེན་གྱི། མགོན་གྱུར་ཕྱིར་དང་མཆོག་ཉིད་ཕྱིར། འགྱུར་བ་མེད་ཕྱིར་ཟེར། ད་ནོར་བུ་འདི་ལུ་འགྱུར་བ་མེད་པ་ཨིན་དོ་བཟུམ་སྦེ་ཏེ་དཀོན་མཆོག་རིན་པོ་ཆེ་འདི་ལུ་ཡང་སྐྱབས་སུ་འགྲོ། ཏེ་ང་བཅས་ཀྱིས་འདི་ལུ་བརྟེན་པ་ཅིན་ཏེ་ཚེ་འདི་ཕྱི་གཉིས་ཀ་ལུ་ཏེ་སྐྱབས་གནས་ཐུབ་པ་འབད་ནི་གི་འགྱུར་བ་མེད་པ་ཨིན་མས། ད་ཨ་ནི་ནོར་བུ་རིན་པོ་ཆེ་དང་ཏེ་དཀོན་མཆོག་རིན་པོ་ཆེ་ཟེར་རིན་པོ་ཆེ་གི་སྒྲ་སྦྱར་དགོ་མི་འདི་ལགས། ད་ཨ་ནི་ཆོས་ཚུལ་རྣམ་པ་དྲུག་གི་སྒོ་ལས་ཏེ་མཚུངས་མེད་ཀྱི་ཆ་ལས་ཏེ་ང་བཅས་ར་རིན་པོ་ཆེ་ཟེར། ད་རིན་པོ་ཆེ་ཟེར་མི་གི་ཏེ་མཚན་ངོ་མ་བྱུང་ས་འདི་ཏེ་ཨ་ནཱ་ལས་མར་ཨིན་མས་པ། ད་ཨ་ནཱ་ལས་མར་འབད་ཞིནམ་ལས་ཏེ་རྒྱ་གར་ནང་ལུ་འདི་རུང་ཏེ་སྤྱིར་བཏང་གི་ཏེ་རུང་རྒྱ་གར་གྱི་སློབ་དཔོན་འབད་རུང་གྲུབ་ཐོབ་འབད་རུང་མཚན་གནམ་མེད་ས་མེད་ཡུན་རིངམོ་སྦེ་མེད་ཟེར་མས་པ་སྨོ་ཤིག་ལགས། དཔེར་ན་ལུ་སློབ་དཔོན་སངས་རྒྱས་གཉིས་པ་ཀླུ་སྒྲུབ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཀྱི་ཏེ་འཇིག་རྟེན་ནང་སངས་རྒྱས་གཉིས་པ་ཨིན་མས་ལགས། གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན། ཁོང་ལུ་ནཱ་ག་རྫུ་ན་ཟེར་ཀླུ་སྒྲུབ་ཟེར་ཅིག་གིས་མིན་ནུག། ད་དེ་བཟུམ་སྦེ་ཏེ་ང་བཅས་ར་རྒྱ་གར་གྱི་སློབ་དཔོན་ཆེན་པོ་ཏེ་ད་རྟོགས་པའི་གི་དབང་ཕྱུག་གྲུབ་ཐོབ་འགྲན་ཟླ་དང་བྲལ་བ་ཏི་ལི་པ་ཟེར་མཚན་ཆུང་ཀུ་ཅིག་ར་མེན་ལགས། དེ་ལས་ནཱ་རོ་པ་ཟེར། ད་དེ་ཚུ་གི་མཐའ་མ་ལུ་རིན་པོ་ཆེ་སྦྱར་ཏེ་མིན་ནུག། ཏེ་ཧེ་མ་ཆོས་འབྱུང་དང་རྣམ་ཐར་དེ་ཚུ་ནང་མཇལཝ་ད་ལུ་ཏི་ལི་རིན་པོ་ཆེ། ནཱ་རོ་རིན་པོ་ཆེ། མར་པ་རིན་པོ་ཆེ། ཀླུ་སྒྲུབ་རིན་པོ་ཆེ་ཟེར་མིན་ནུག་ལགས། ད་རུང་རིན་པོ་ཆེ་ཟེར་མི་འདི་ཡང་བོད་ལུ་བོད་ཀྱི་ཁོང་ར་ཐུན་མོང་མ་ཡིན་པའི་གི་དེ་ལས་ཆོས་སྐད་བཟུམ་ཅིག་སྦེ། དེ་ལས་ཏེ་ང་བཅས་ར་གནམ་མེད་ས་མེད་ཀྱི་བླམ་རྩ་ཆེ་དྲགས་རྟོགས་པ་དང་ལྡན་པ། དེ་ལས་ཏེ་ང་བཅས་ར་བསྟན་པའི་གི་མཛེས་རྒྱན། བསྟན་པའི་གི་གཙུག་རྒྱན། ཏེ་ཕྱག་བྱ་འོས་སུ་གྱུར་པ་སྐྱབས་སུ་ད་ཨ་ནི་འདི་ཚུ་ལུ་ཏེ་ད་ང་བཅས་ར་རིན་པོ་ཆེ་ཟེར་མི་གི་སྒྲ་སྦྱར་མི་འདི་གུས་ཞབས་ཀྱི་ཚུལ་གྱིས་སྦེ་དེ་གི་ཆེ་བ་བརྗོད་པའི་གི་ཚུལ་དུ་ཨིན་པས་པ། ད་ཨ་ནི་སྦེ་འབད་འབད་ཧེ་མ་ཧེ་མ་ང་བཅས་ར་ཧེ་མ་དང་ཕུ་གི་རྣམ་ཐར་འདི་ཚུ་མཇལ་ལྟ་ཤིག་ལགས། རིན་པོ་ཆེ་ཟེར་མི་གི་གནམ་མེད་ས་མེད་ཐོན་ནི་མིན་ནུག་ལགས། ལོ་རྒྱུས། སྒྲ་སྒྱུར་མར་པའི་རྣམ་ཐར། མི་ལ་རས་པའི་གི་རྣམ་ཐར་ཨིན་མས། ཏེ་ད་དེ་བཟུམ་སྦེ་ང་བཅས་ར་ཡང་བཀའ་བརྒྱུད་གོང་མ་འདི་ཚུ་གི་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་འདི་ཚུ་མཇལཝ་ད་རིན་པོ་ཆེ་གི་ལོ་རྒྱུས་གནམ་མེད་ས་མེད་ཐོན་ནི་མིན་ནུག། དེ་བཟུམ་སྦེ་ཆོས་ལུགས་གཞན་དང་གཞན་གྱི་རྣམ་ཐར་འདི་ཚུ་ཧེ་མ་ལས་ཀྱི་ད་རྣམ་ཐར་རྙིངམ་འདི་ཚུ་མཇལཝ་ད་ལུ་རིན་པོ་ཆེ་གི་ལོ་རྒྱུས་གནམ་མེད་ས་མེད་ཐོན་ནི་མིན་ནུག་ལགས། ད་སྐབས་ཅིག་ལས་ད་རིན་པོ་ཆེ་གི་བྱིའུ་འདི་མང་སུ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 ་འགྱོ། ད་སྐབས་ཅིག་ལས་འདི་ད་རིན་པོ་ཆེ། དེ་ལས་ད་རིན་པོ་ཆེ་གཅིག་གི་མིང་ཅིག་ཐོབ་པ་ཅིན་ཏེ་ཡུདཔ་ཅིག་ཧ་ལམ་ཏེ་སངས་རྒྱས་ཚར་སོ་བཟུམ་གྱི་སྣང་བ་ཤར། ཏེ་རང་ཡང་ཏེ་ད་ང་རིན་པོ་ཆེ་ཨིན་ཟེར་ཨིན་མས། ཏེ་རིན་པོ་ཆེ་ཨིན་ན་མེན་ན་འདི་རང་སེམས་འདི་རང་གསལ། ཏེ་ཆུ་འདི་རྒྱུན་ཆུ་དྭངས་ཟེར་སླབ་དོ་བཟུམ་སྦེ་རིན་པོ་ཆེ་ཟེར་སླབ་ད་ལུ་རིན་པོ་ཆེ་ཟེར་མི་འདི་ག་དེམ་ཅིག་ལུ་སླབ་ཨིན་ན་ཟེར་མི་གི་གོ་བ་འདི་ར་མི་གོ་འོང་། ང་བལྟ་བ་ཅིན་མང་ཤོས་ཀྱིས་སྨོ། རིན་པོ་ཆེ་ཟེར་ཏེ་ཞལ་གྱིས་བཞེས་ཏེ་མགུ་ཅོབ་ཅོབ་སྦེ་ཏེ་རོགས་ཀྱིས་རིན་པོ་ཆེ་ཟེར་སླབ། ཏེ་རང་ཡང་ཨའོ་ད་འབདན་ང་རིན་པོ་ཆེ་མས་ཟེར་འདོད་པས། རིན་པོ་ཆེ་ཟེར་མི་འདི་ར་ག་དེ་ཟེར་མི་ཅིག་ལུ་སླབ་ཨིན་ན་ཟེར་སྨོ། ཏེ་ད་ང་བཅས་ར་རིན་པོ་ཆེ་ཟེར་འཇིག་རྟེན་པའི་ནང་ལས་བཤད་པ་སོ་སོ་ཅིག་རྐྱབ་ནི་འདུག། ད་ཨ་ནི་སྦེ་ཏེ་གོ་བ་ལེན་སྡོད་ནི་མ་ཤེས། ཏེ་ད་དེ་མ་ཡིན་པ་སྤྱིར་བཏང་གི་ཏེ་རིན་པོ་ཆེ་ཟེར་མི་འདི་དཀོན་མཆོག་རིན་ཆེན་ཟེར་བའི་སྐབས་སུ་ལུ་ཏེ་བྱུང་ས་འདི་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཨིན་མས། ཏེ་ད་སྟོན་པ་བླ་མེད་སངས་རྒྱས་རིན་པོ་ཆེ་ཟེར། སངས་རྒྱས་ལུ་རིན་པོ་ཆེ་སྦྱར་ནུག། སྐྱོབ་པ་བླ་མེད་དམ་ཆོས་རིན་པོ་ཆེ་ཟེར། དམ་པའི་ཆོས་ལུ་རིན་པོ་ཆེ་སྦྱར་ནུག། འདྲེན་པ་བླ་མེད་དགེ་འདུན་རིན་པོ་ཆེ་ཟེར། ད་ཨ་ནི་ལུ་རིན་པོ་ཆེ་སྦྱར་ནུག། ད་ཨ་ནི་ལས་བརྟེན་ལས་མར་གྲགས་བྱུང་འོང་མས་པ། ད་ཨ་ནི་ལས་བརྟེན་ཏེ་ད་རིན་པོ་ཆེ་ཟེར་མི་འདི་གིས་ད་གནམ་མེད་ས་མེད་མི་སེར་ཅིག་སྦེ་བརྩི། ཏེ་ད་ག་ལུ་རིན་པོ་ཆེ་ཐོབ་འདྲས་མནོ་ཨིན་མས། ད་རང་ལུ་ཡང་ཏེ་རིན་པོ་ཆེ་གི་ཏེ་མིང་ཅིག་ཐོབ་ཆི་བ་ཅིན་ཏེ་དེ་གིས་ར་བཏུབ་པས་ཡུདཔ་ཅིག། ཏེ་ད་ཡུདཔ་ཅིག་ལས་རིན་པོ་ཆེ་གི་མིང་འདི་ར་ཐོབ་ཆི་གོ་ལས་ཚོགས་ཡང་བསག་མི་དགོ། སྒྲིབ་པ་ཡང་སྦྱང་མི་དགོ། ཆོས་ཉམས་ལེན་ཡང་འབད་མི་དགོ་ཨིན་མས། དེ་ལས་ཏེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་ཡང་སྒོམ་མི་དགོ། ཏེ་དེ་ཚུ་ཆ་མཉམ་ར་མ་འབད་རང་བཞིན་ལྷུན་གྱིས་གྲུབ་སྟེ་གི་སྦེ་ཏེ་ད་རང་བྱུང་རྫོགས་པའི་སངས་རྒྱས་སྦེ་ཏེ་འོང་དོ་བཟུམ་ཅིག་ཚོར་སྣང་ཤར་ཏེ་སྡོདཔ་མས། ཏེ་ང་གིས་ཨ་ནི་ནང་ཐེབས་བལྟ་བ་ཅིན་བླུན་རྟགས་དང་ལྐུགས་རྟགས་མས་མནོཝ་མས་ལགས། དོན་དག་ག་ནི་ཧ་མ་གོ་ཡི་གི་རྒྱུ་མཚན་ཧ་མ་གོ་ཡི་གི་ཏེ་མར་ལས་ཡར་བླ་མའི་གིས་རིན་པོ་ཆེ་ཟེར་སླབ། ཡར་ལས་ཞལ་གྱིས་བཞེས་མི་གིས་ང་རིན་པོ་ཆེ་ཨིན་པས་ཞལ་གྱིས་བཞེས། དེ་ལས་ཡུདཔ་ཅིག་ལས་རིན་པོ་ཆེ་ཟེར་མི་གི་མིང་འདི་མ་སྦྱར་བ་ཅིན་ཝ་ད་རིན་པོ་ཆེ་ཟེར་མི་མིང་འདི་མ་སྦྱར་བར་སླབ་ད་པ་ཅིན་ད་ཨ་ནི་གི་སྡེ་ཚན་འདི་ནང་ལུ་དེ་ལས་དེ་ནང་གི་མི་འདི་ཚུ་ར་ཙིགཔ་ཟ་པ་ཀོ་ཁོ་རེ། ང་བཅས་ཀྱིས་རིན་པོ་ཆེ་ལུ་ཨ་ནི་སྦེ་མིང་ར་ཨ་ནི་སྦེ་བཏོན་ཏེ་སླབ་མས་ཟེར། ཏེ་མིང་ཟེར་མི་འདི་ཐ་སྙད་ཀྱི་ཚིག་སྐམ་ཅིག་ཨིན་མས་ཏེ་སྨོ་ལགས། མནོ་བསམ་ནང་ཐེབས་སྦེ་བཏང་པ་ཅིན་ད་ཐ་སྙད་ཀྱི་ཚིག་སྐམ་ཅིག་གི་མིང་ཨ་ནེམ་ཅིག་ལས་ཙིགཔ་ཟ་དགྲ་བཀལ་ང་རྒྱལ་ཕྲག་དོག་ལོང་སྡོད་པ་ཅིན་ད་ག་ཅི་གི་རིན་པོ་ཆེ་ཟེར་མི་འདི་ཨིན་ན་ཟེར་མི་དྲི་བ་འདི་འོང་དགོ་པས་མེན་ན། ད་རུང་ངེ་གི་ཕྱེ་མེད་པའི་གི་ཁ་སྐམ་འདི་ད་ཨ་ནི་སྦེ་འབདཝ་ད་ལུ་ད་རེས་ནངས་པ་གི་གནས་སྟངས་ནང་ལུ་ལགས་ཨ་ནི་སྦེ་འདུག་ཟེར། ཏེ་རོགས་ད་དཀོན་མཆོག་རིན་ཆེན་གསུམ་ལ་ཕྱག། ད་རིན་ཆེན་ཟེར་མི་འདི་ལས་མར་འཕྲོས་ཏེ་འོངམ་ད་མས། དཀོན་མཆོག་རིན་ཆེན་གསུམ་ལ་ཕྱག་བྱས་ནས་ཟེར། ཏེ་ད་རེས་ནངས་པ་ལ་ལུ་ཅིག་ཏེ་ང་བཅས་ར་སླབ་མས་ལགས། མཁན་རིན་པོ་ཆེ་ཟེར། ཏེ་ང་ར་དགོད་བྲ་འབད་མི་ཚུགས་པས། ཏེ་མ་པ་ཕར་ཞུ་ནི་འདི་ག་ནི་ཞུ་ཡི་ཅིག་མེད། ད་རུང་དད་པ་དང་དག་སྣང་གི་སྒོ་ལས་ད་སླབ་འོང་ནི་མས། ཏེ་ལ་ལུ་ཅིག་གིས་མ་པ་ཚོད་ལྟ་སླབ་མས། མཁན་རིན་པོ་ཆེ་ཟེར། མ་ཏེ་ད་ཁོ་བཟུམ་མའི་མི་ཏེ་ང་བཅས་བཟུམ་མའི་མི་ལུ་ཏེ་རིན་པོ་ཆེ་མེནམ་ག་གིས་ཤེས། རང་ཡང་ཏེ་ཧ་གོ་སྟེ་རང་རིན་པོ་ཆེ་མེན་ཟེར་མི་འདི་ད་ཏེ་ད་བརྒྱ་ཆ་100་ཐམ་པ་རང་གིས་ཐག་ཆོད་པ་ལགས། ད་ཨ་ནི་འབདཝ་ད་ལ་ལུ་ཅིག་གིས་ཚོད་ལྟ་སྟེ་གི་སྦེ་ཏེ་ཝའི་མཁན་རིན་པོ་ཆེ་ཟེར་ཏེ་ད་ཨ་ནི་སྦེ་སླབ་མི་ཐོན་ནི་འདུག་ལགས། ཏེ་དེ་ཚུ་དང་མི་ཏེ་མ་པ་ཏེ་ད་ང་བཅས་ལུ་ད་བྱང་ཆུབ་ཀྱི་སེམས་ཀྱི་ཉམས་ལེན་འབད་མི་ཅིག་འབད་བ་ཅིན་ད་ཨ་ནི་ཚུ་ནང་གོ་སྐབས་ཨིན་མས་པ་ལགས། ཏེ་རང་ལུ་ཁོང་ཁྲོ་སློང་མཁན་མེད་ན་བཟོད་པ་སུ་ལ་སྒོམ་ཟེར་སྨོ། དེ་བཟུམ་སྦེ་ཏེ་འགྲོ་མང་བདོག་པས་བདག་གིས་ཅི་ཚོགས་གམ། བསྒོམས་ཀྱང་མི་ལྡོག་འཇིག་རྟེན་རྒྱན་གྱིས་མཛེས་ཟེར་སྨོ། དེ་བཟུམ་སྦེ་རྒྱལ་སྲས་ལག་ལེན་ནང་ལས་འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། དེ་ལ་དགེ་བའི་བཤེས་ཀྱི་འདུ་ཤེས་ཀྱིས། ཏེ་གུས་པས་སྟོན་པ་རྒྱལ་སྲས་ལག་ལེན་ཨིན་ཟེར་ན་ཅིག་ཡོདཔ་སྨོ། ད་ནི་བྱང་ཆུབ་སེམས་ཀྱི་ཉམས་ལེན་དང་འབྲེལ་བའི་སྐབས་སུ་སྦེ་ཏེ་བཞག་པ་ཅིན་ཏེ་ལེགས་ཤོམ་འདུག་ལགས། ཏེ་ད་ང་བཅས་ར་ཏེ་ད་རིན་པོ་ཆེ་ཟེར་མི་འདི་ང་འབད་བ་ཅིན་ཐོབ་ཐང་ཏེ་ཧེ་མ་རོགས་ངོ་མ་འདི་གུ་བཀལ་བ་ཅིན་བོད་གངས་ཅན་གྱི་ལྗོངས་ནང་ལུ་ལགས། ཏེ་རོགས་ད་རེས་ནངས་པ་ཏེ་རྒྱལ་བ་རིན་པོ་ཆེ་ཟེར་ཨིན་མས། ཏེ་ད་ཁོང་ཨིན་མས་པ་ལགས་ངོ་མ་འདི། ད་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་ཧེ་མ་ཏེ་དཔལ་འབྲུག་པ་རིན་པོ་ཆེ་ཟེར་སྐྱབས་མགོན་ངག་དབང་རྣམ་རྒྱལ། ད་ཨ་ནི་འདི་ཚུ་ད་དེ་གི་རྒྱལ་ཚབ་ཏེ་ད་རྡོ་རྗེ་འཛིན་པ་ཆེན་པོ་ཡར་ལས་མར་རིམ་བྱོན་ཁྲི་རབས་རིམ་བྱོན་འདི་ཚུ་རྗེ་མཁན་རིན་པོ་ཆེ་ཟེར་ཏེ་རྒྱ་གར་མཁས་པ་འབད་ནི་ལགས། དང་ཕུ་ང་བཅས་ནཱ་ཏེ་བླམ་མཁན་རྗེ་མཁན་ཟེར་འོང་དོ་ཅིག་རིན་པོ་ཆེ་གི་སྒྲ་སྦྱར་ནི་མེད་ལགས། ད་རིན་པོ་ཆེ་གི་སྒྲ་འདི་ད་རུང་བོད་ཡུལ་ལུ་ལོགས་སུ་ལས་མར་དར་འོང་། ད་ཨ་ནི་སྦེ་འབདཝ་ད་ལུ་ད་དེ་ཅིག་སླབ་པ་ཅིན་དྲག་ནི་འདྲས་མནོ། དེ་ལས་ཏེ་སླབ་མི་གིས་སླབ། དེ་ལས་ཏེ་ཉན་མི་གིས་རིན་པོ་ཆེ་ཟེར་མི་འདི་དེ་ལས་ཡུལ་གྱི་ལས་ཏེ་རིན་པོ་ཆེ་ཟེར་མི་འདི་ཏེ་སླབ་པའི་སྒོ་ལས་ཏེ་རྣམ་ཅོ་གུ་ལུ་ག་དེ་སྦེ་གོ་དོ་ཡོད་ན་མ་ཤེས། ཏེ་ད་རིན་པོ་ཆེ་ཟེར་མི་ཁུངས་འདི་ནང་ཐེབས་སྦེ་ཏེ་ཤེས་ཏེ་གི་འབད་བ་ཅིན་ཏེ་སླབ་མི་གིས་ཕར་ཏེ་རིན་པོ་ཆེ་ཟེར་ཞུ་བ་དང་བཅས་པ་ལུ་ཞུ་སའི་གི་ཡུལ་འདི་ཏེ་རིན་པོ་ཆེ་ཨིན་ན་མེན་ན། ད་མ་པ་དོན་དག་གཞན་ཡོད་པ་ཅིན་འདི་ཏེ་ད་རིན་པོ་ཆེ་ཟེར་ཞུ་དགོ་འོང་སྟེ་སྨོ་ཤིག་ལགས། ཏེ་ད་ངོ་མ་གནས་ཚུལ་ངོ་མ་ལུ་མནོ་བསམ་བཏང་སྟེ་གི་འབད་བ་ཅིན་ཏེ་ད་ཨ་ནི་འདི་ཚུ་ཡང་ཏེ་ད་ང་བཅས་ར་ཏེ་བསམ་བློ་བཏང་དགོ་པའི་གཞི་ཅིག་མས་ལགས། ད་དཀོན་མཆོག་རིན་ཆེན་གསུམ་ལ་ཕྱག་བྱས་ནས། གོང་མའི་ལུང་དང་རྒྱ་ཆེའི་ཆོས་སྡེ་སོགས། ཅི་ཡང་མིན་པའི་དགོན་ཆུང་རྣམ་གྲོལ་གླིང་ཟེར་མས་ལགས། ད་དེ་ནང་ལུ་གོང་མའི་གི་ལུང་ཨ་ནི་སྦེ་ཡོད་ཟེར་ཏེ་ས་ཁྲ་གི་བ་ཨ་ནཱ་ལུ་མ་འོངས་པ་ནང་ལུ་སྐྱེས་བུ་ཨ་ནེམ་ཅིག་གིས་གདན་ས་ཨ་ནི་སྦེ་བཅག་ཟེར་བའི་སྐབས་ཀྱི་ལུང་བསྟན་འདི་ང་ལུ་ཕོགཔ་ཨིན་པས་ཟེར་ཏེ་འགྲེལ་བ་ཅིན་འགྲེལ་ཆོག་པ་དེ་ཨིན་མས་ལགས། ད་ཨ་ནི་གོང་མའི་གི་ལུང་ག་ནི་མེད་གསུངས་མས། རྒྱ་ཆེ་དེ་བཟུམ་སྦེ་རྒྱ་ཆེ་གི་ཆོས་སྡེ་ཏེ་ད་གནམ་མེད་ས་མེད་རྣམ་གྲོལ་གླིང་ཟེར་བ་ལས་ཕར་ད་ཨ་སུ་རྣམ་གྲོལ་གླིང་ཟེར་མི་འདི་སྦེ་ད་ཨ་ནི་སྦེ་ཨིན་སྨ་རེ་ཟེར། རྒྱ་ཆེ་ཆོས་སྡེ་ཚུ་ཅི་ཡང་མེད་གསུངས་མས། དགོན་ཆུང་ཅིག་ཨིན་ཟེར་མས། དགོན་ཆུང་ནང་གི་བླ་ཆུང་ཟེར་གསུངས་དོ་བཟུམ་སྦེ་འོང་ནི་མས། ད་ཨ་ནི་འབདཝ་ད་ཅི་ཡང་མེད་པའི་ད་དེ་ཚུ་ཏེ་ད་མཁྱེན་པ་ཆུང་བའི་ཚུལ་གྱིས་སྦེ་ལགས། དགོན་ཆུང་ཅི་ཡང་མེད་པའི་དགོན་ཆུང་རྣམ་གྲོལ་གླིང་ཟེར། རྣམ་གྲོལ་གླིང་ཟེར་མི་འདི་ད་ཅི་ཡར་མགུ་ལས་ཞུ་ཡི་དོན་དག་ཨ་ནི་ར་མས་སྨོ་ལགས། བཞེངས་ཚུལ་ལོ་རྒྱུས་མདོར་བསྡུས་བྲི་བར་བྱ། ད་ཨ་ནི་ག་དེ་སྦེ་བཞེངས་བཞེངསམ་ཨིན་ན་ཏེ་དེ་གི་ལོ་རྒྱུས་མདོར་བསྡུས་ཅིག་ཏེ་ནཱ་ལས་མར་བྲི་གེ་ཟེར། གཞུང་ཞབས་སྐྱིད་སྡུག་སྙན་གསན་མ་ཞུས་ཤིང་གསུངས་མས། ད་ཨིན་མས། ད་ལྷ་ཁང་ཅིག་བཞེངས་རུང་བཞེངས། མཆོད་རྟེན་ཅིག་བཞེངས་རུང་བཞེངས། ད་དེ་གི་ཏེ་ཞུ་ཡིག་ཚུ་ཅིག་འབག་དེ་ལས་ཏེ་རྫོང་བདག་ཨིན་རྫོང་བདག་འབད་སར་བཅར། རྒཔོ་ཨིན་རྒཔོ་འབད་སར་བཅར། རང་གི་གཡུས་ཁ་གི་འདེམས་ངོ་ཡོད་པ་ཅིན་འདེམས་ངོ་འབད་སར་བཅར། དེ་ལས་ནཱ་ལས་ཕར་ཡིག་ཚང་མེད་མ་ཚད་ཡུན་རིང་ནང་ན་ཕར་ཞུ་ཡིག་ཉར་བར་བསྐྱལ་ཕར་འབག་ཏེ་དེ་སྦེ་མ་འགྱོ་གསུངས་མས། གཞུང་ཞབས་སྐྱིད་སྡུག་སྙན་གསན་མ་ཞུས་ཤིང་ཟེར། མི་མང་ཞལ་འདེབས་ཕུལ་འདུ་ལོང་མ་བྱས་པ་ཟེར། ད་ད་རེས་ནངས་པ་ཅིག་ང་བཅས་ར་ཏེ་ཞལ་འདེབས་བསྡུ་ནི་འདི་མེན་སྨོ། ག་ཅི་ཡང་མ་འབད་རུང་ཏེ་ཕྲང་ཕྲང་ཏེ་མ་པ་ཅིག་ལས་འབད་བ་ཅིན་ཕན་ཐོགས་ཏེ། ཏེ་ད་ད་རེས་ད་མདང་ཞག་ཅིག་ཁར་ནང་སྲིད་ལྷན་ཁག་ནང་ལས་བཀའ་རྒྱ་ཅིག་འོང་དེ་མེན་ན། ད་ཨ་ནི་བཟུམ་མའི་གི་གནང་བ་མེད་པའི་གི་ཞལ་འདེབས་བསྡུ་ལོང་འབད་མི་ཆོག་ཟེར། ད་དེ་ང་བཅས་ར་ཏེ་ད་ག་ཅི་ལོ་ལ་ལུ་ཅིག་གིས་ཧུང་དང་ལ་ལུ་ཅིག་གིས་ཕན་ཟེར། ཏེ་ད་ཞལ་འདེབས་བསྡུ་ཚུལ་ལུ་ཡང་རྣམ་པ་གཉིས་འདུག་ལགས། ལ་ལུ་ཅིག་གིས་མ་པ་ལས་ར་ཕན་སེམས་ཀྱི་སྒོ་ནས་ཞལ་འདེབས་བསྡུ་སྟེ་ཞབས་ཏོག་ཞུ་མི་ལེ་ཤ་འདུག་རུང་། ག་ཏེ་གོ་ཏེ་ལས་ཕར་ཞབས་ཏོག་ཞུ། ཏེ་ད་ང་བཅས་ར་ཏེ་ག་ཅི་ལོ་མངམ་འདྲོག་པ་ཅིན་རྟ་ཡང་བསད། དམངས་ཀྱིས་འབག་པ་ཅིན་མདུང་ཡང་ཡང་ཟེར་སླབ་དོ་བཟུམ་སྦེ། ཏེ་མི་ཕལ་ཏོ་ཅིག་གིས་ཏེ་ལྷ་ཁང་དགོན་སྡེ་ཅིག་གུ་ལས་མཇུག་མཐའ་ཏེ་ད་ང་བཅས་ར་གིས་ཉམས་གསོ་ཞུ་དགོ་རུང་ག་ཅི་འབད་དགོ་རུང་ལཱ་ཁག་འདུག་པ། ཏེ་ལགས་མི་ཉམ་ཆུང་ཅིག་གི་དབང་དུ་བཏང་པ་ཅིན་ཐ་ན་གཞན་དུ་ལོག་པ་ན་རང་ཟ་ནི་གི་ཁ་གང་གི་ཟས་དང་ཏེ་ལུས་གང་དྲོ་བའི་གི་གོ་ལ་ཡང་ཏེ་ལཱ་ཁག་རྐྱབ་མ་པ་ཏེ་ལྷ་ཁང་ཕྱི་གི་རྟེན་ནང་ཁོག་ནང་གི་བརྟེན་པ་སྐུ་གསུང་ཐུགས་རྟེན་དང་བཅས་པ་བཞེངས་ནི་ལུ་ཏེ་ད་རྒྱུ་ཆ་ལཱ་ཁག་ཡོད་ལགས། ང་བཅས་ཀྱི་རྒྱལ་ཁབ་འདི་ད་ལྟོ་དཔལ་འབྱོར་ཡར་རྒྱས་གོམ་པ་གདོང་ཁར་སྤོ་བའི་སྒང་གི་མེན་ལགས། ཡར་རྒྱས་འགྱོ་ཚར་ཚརཝ་མེན་པས། ད་ཨ་ནི་སྦེ་འབདཝ་ད་ལུ་ད་མི་མང་ཞལ་འདེབས་བསྡུ་ལོང་མ་བྱས་གསུངས་མས། ད་རྣམ་གྲོལ་གླིང་བཞེངས་དོ་ཟེར་ནཱ་ལས་ཚུར་ཞལ་འདེབས་ཀྱི་ག་ནི་ཡང་མ་ཐོནམ་མས། ད་ལགས་རྣམ་གྲོལ་གླིང་བཞེངས་མི་གི་སྨོ། ང་བཅས་འདི་རོགས་བཞེངས་མ་བཞེངས་མ་ཤེསཔ་ལས་རོགས་ཕར་གདན་ས་ཡང་གྲུབ་ཚུགས་ནུག་ལགས། ད་ཨ་ནི་སྦེ་འབདཝ་ད་ལུ་མི་མང་ཞལ་འདེབས་བསྡུ་ལོང་མ་བྱས་གསུངས་མས། ཞལ་འདེབས་བསྡུ་སྟེ་གི་སྦེ་ཏེ་ད་རེས་ནངས་པ་ང་བཅས་ཡོངས་འབྲེལ་ནང་པ་ཞལ་འདེབས་བསྡུ་མི་ག་དེམ་ཅིག་ཐོན་ནི་འདུག་སྨོ། ད་ཨ་ནི་འབདཝ་ད་དེ་ཚུ་མ་བྱས་གསུངས་མས། ཕྱི་གི་དཔལ་འབྱོར་གྲོགས་སུའང་མ་འདྲེན་པ་ཟེར། ད་ལ་ལུ་ཅིག་རོགས་ཕྱིའི་རྒྱལ་ཁབ་ལས་གྲོགས་རམ་འཚོལ་ཏེ་གི་སྦེ་དེ་ལས་ཏེ་ད་བཞེངས་མི་ཡོད་སྨོ་ཤིག་ལགས། ད་དཔེ་བཞག་པ་ཅིན་ད་ང་བཅས་ནཱ་ཏེ་ཅིག་ཤར་ཕྱོགས་ཀྱི་ཁ་ཐུག་ལུ་རྟ་ཀི་ལ་མས། རྟ་ཀི་ལ་ཡང་ཏེ་རོགས་ཕར་ཕྱིའི་རྒྱལ་ཁབ་ལས་གྲོགས་རམ་ལེ་ཤ་ཏེ་འབད་མི་ཐོན་ནུག་ལགས། གྲུབ་འབྲས་འདུག། ད་ང་བཅས་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་སྟོན་པ་རྡོར་གདན་མ་མས། ཏེ་གཙོ་བོ་རུ་ཏེ་ཕྱིའི་རྒྱལ་ཁབ་ཀྱི་གྲོགས་རམ་ལུ་ཏེ་བརྟེན་ཏེ་གི་བཞེངས་བཞེངསམ་ཨིན། ཏེ་ང་བཅས་ར་ག་གིས་ཤེས། ཏེ་བཞེངས་པ་ལྟར་དུ་སྦེ་ད་རེས་ནངས་པ་ཡང་ཏེ་ད་སྟོན་པ་རྡོར་གདན་མ་ཀུན་གསལ་ཕོ་བྲང་ཟེར་མི་ཅིག་ཏེ་ང་བཅས་ཀྱི་ཐིམ་ཕུག་ལུང་པ་ལུ་སྨོ། ཕྱི་གི་ལྟ་བཤལ་འོང་སྟེ་འབད་ས་ཅིག་རུང་ལྟ་ས། ཏེ་ད་འཛམ་བུ་གླིང་ནང་གི་སྟོན་པ་གི་སྐུ་སྦོམ་ཤོས་ཟེར་ཏེ་ཨིན་མས། ཏེ་ད་ནངས་པ་འགྲེལ་བཤད་ར་ཨ་ནི་སྦེ་རྐྱབ་མས། ཨིན་དོ་འོང་ནི་མས་ཏེ་སྨོ་ཤིག། ཏེ་གཞན་ཁར་སྐུ་དེ་བཟུམ་ཏེ་ཡོད་ནི་འདི་ད་ལ་ལུ་ཅིག་ས་དང་རྡོ་གིས་བཞེངས་བཞེངསམ་འདུག། ཏེ་དེ་བཟུམ་མའི་གི་ཟངས་གསེར་གྱིས་བཞེངས་བཞེངས་མི་གི་སྦོམ་ཤོས་དེམ་འདི་ཏེ་མེད་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་ང་བཅས་ར་ཕྱི་གི་དཔལ་འབྱོར་གྲོགས་སུའང་མ་འདྲེན་གསུངས་མས། ད་ཕྱིའི་སྦྱིན་བདག་ལས་རྒྱལ་ཁབ་ཕྱིའི་རྒྱལ་ཁབ་ལས་སྦྱིན་བདག་འཚོལ་ཏེ་གི་སྦེ། འདོད་ཆུང་ཆོག་ཤེས་ངང་ནས་ལ་འདི་བརྩམས་ཟེར། ད་ཆུང་ཀུ་ཅིག་གིས་བཏུབ། ཨིན་གྱི་འདི་དྲག་རྒྱབ་གྲུབ་རྒྱབ་གནམ་མེད་ས་མེད་མི་དགོ་ཟེར་ཨིན་མས། ཏེ་འདོད་པ་ཆུང་ཞིང་ཆོག་ཤེས་པ་ཟེར། ཏེ་འདོད་པ་ཆུང་བ་ཙམ་ཅིག་གིས་མི་བཏུབ་པས། ཆོག་ཤེས་དགོ་པ་ལགས། ཏེ་འདོད་པ་ཆུང་སྟེ་འབད་དེ་འབད་ས་ཅིག་རུང་ཆོག་མ་ཤེས་པ་ཅིན། ཆུང་ཀུ་ཆུང་ཀུ་འབད་མི་ལེ་ཤ་དགོ་པ་ཅིན་ཏེ་རྩེ་རྩེ་མང་མང་ཅིན་ད་གིས་ཁུར་ལང་། ད་ཨ་ནི་འབད་ནི་འདི་ང་བཅས་ར་ཧེ་མ་སྔོན་བྱོན་གྱི་བཀའ་བརྒྱུད་གོང་མ་འདི་ཚུ་གིས་ཏེ་སྨོན་ལམ་བཏབ་པའི་སྐབས་སུ་ལུ་ཏེ་འདོད་པ་ཆུང་ཞིང་ཆོག་ཤེས་དང་ཟེར། འདོད་པ་ཆུང་དགོ་ཟེར། ཆུང་ཙམ་ཅིག་གིས་མི་བཏུབ། ཆོག་ཤེས་དགོ་ཟེར་སྨོ། དཔེར་ན་ལུ་ང་ཆུམ་ཕི་ཏ་གང་གིས་ལང་ཟེར་སླབ་པས། ཆུམ་ཕི་ཏ་གང་འབད་མི་ལེ་ཤ་དགོ་པ་ཅིན་ཕི་ཏ་གང་འབད་མི་རྫོགས་ནི་ར་མེདཔ་ཅིག་ཏེ་དགོ་པ་ཅིན་ཏེ་རྫོགས་ནི་མིན་ནུག་པ། ད་ང་ཏེ་ཏེ་རུ་བརྒྱ་ཅིག་ཡོད་པ་ཅིན་བཏུབ་པས་ཟེར་སླབ་པས། ཏེ་བརྒྱ་ཅིག་འབད་མི་འདི་རྫོགས་ནི་མེདཔ་ཅིག་སྒྲུབ་སྡོད་པ་ཅིན་ཏེ་ཅོག་ར་འཐད་དེ་སྦོམ་སྒྲུབ་མི་འདི་དང་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་དང་པ་ལུ་འདོད་པ་ཆུང་དགོ་གསུངས་མས། འདོད་པ་ཆུང་ཙམ་ཅིག་གིས་མི་བཏུབ་པས། ཏེ་ཆོག་ཤེས་དགོ་ཟེར། ད་ཏེ་ང་བཅས་ར་ཆོས་ཀྱི་ཁ་ཐུག་ལས་སྦེ་ད་རུང་སྲིད་ཀྱི་ཁ་ཐུག་ལས་རྒྱལ་ཁབ་དཔལ་འབྱོར་ཡར་རྒྱས་ཀྱི་ཁ་ཐུག་ལས་མནོ་བསམ་བཏང་པ་ཅིན་ད་འདོད་ཆུང་ཆོག་ཤེས་ཀྱི་ལོ་རྒྱུས་སླབ་སྡོད་པ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ་མི་བདེན་ལགས། ཨིན་མས། ཏེ་ད་རུང་ཕྱིའི་རྒྱལ་ཁབ་ནང་འབད་རུང་ཏེ་ད་ང་བཅས་ར་ཊི་རི་ལི་ཡན་ཟེར་སླབ་ཨིན་མས་སྨོ། ཏེ་ད་ཨ་ནི་བཟུམ་མའི་གི་ལོ་རྒྱུས་སླབ་ད་ལུ་ ཏེ་ང་བཅས་ནཱ་འདོད་པ་ཆུང་ཆོག་ཤེས་ཟེར་བ་ཅིན་ཏེ་ད་ལྟོ་ཡང་ནཱ་དཔལ་འབྱོར་ཡར་ལམ་གཅིག་གུ་ལུ་ཐིག་ཚད་གུ་བཀལ་མ་ཚུགས་པར་ཏེ་དུས་ཅི་གཞུང་གི་མ་དངུལ་རྫོགས་ཅི་ལོ། སང་ཕོད་ཚོང་གི་ལམ་གུ་འགྱོ་མ་བཏུབ་ལོ་ཟེར་ཨ་ནི་སྦེ་བརྗོད་ནུག་ཟེར། ཏེ་ད་རུང་འདོད་པ་ཆུང་ཞིང་ཆོག་ཤེས་གུ་ལུ་བ་འཛུལ་སྡོད་པ་ཅིན་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ནང་འབད་བ་ཅིན་དེ་ཚུ་ཏེ་མི་བཏུབ་པས། དེ་འབདཝ་ད་ཆོས་དང་སྲིད་ཀྱི་ལམ་འདི་ཁ་ཁ་ཨིན་ཟེར་མི་འདི་ཨ་ནི་མེན་ན། ཆོས་ནང་ལས་འདོད་པ་ཆུང་དགོ་ཆོག་ཤེས་དགོ་ཟེར། ཏེ་ང་བཅས་ར་འཇིག་རྟེན་ཏེ་ད་སྲིད་ཀྱི་ཁ་ཐུག་ལས་རྒྱལ་ཁབ་ཡར་རྒྱས་གཏང་དགོ་དཔལ་འབྱོར་ཡར་རྒྱས་གཏང་དགོ་པ་ཅིན་འདོད་པ་ཆུང་ཀུ་མི་བཏུབ་པས། ཏེ་འདོད་པ་སྦོམ་བཙོང་དགོ་པས་ཏེ་སྨོ་ཤིག། འདོད་པ་སྦོམ་བཙོང་པ་ཅིན་ཏེ་དེ་དང་འཁྲིལ་འཁྲིལ་བའི་གི་དམིགས་ཡུལ་འགྲུབ་ཚུགས་ཟེར་འཆར་གཞི་བརྩམ་ཚུགས་ཟེར་ཨིན་མས། ཧེ་མ་ར་འདོད་པ་ཆུང་བཞག་ད་པ་ཅིན་དཔེ་གཞན་ག་དེ་བལྟ་མི་དགོ་པས། ཐིམ་ཕུག་བ་ཛ་གི་སྤྲང་བོ་གི་འཆར་གཞི་འདི་བལྟ་མི་ཏེ། ཧེ་མ་ཏེ་ང་བཅས་ཀྱི་རྒྱལ་ཁབ་ནམ་མ་ན་དཔལ་འབྱོར་མེད། ཏེ་ཕྱི་རོལ་གྱི་གནས་སྟངས་མ་ཤེས་པར་ད་ལྟོ་མར་ཐིམ་ཕུག་གི་སྤྲང་བོ་གི་འཆར་གཞི་འདི་ཧེ་མ་གི་དང་ཕུ་འདི་ག་དེ་སྦེ་བཞག་ནུག་ཨིན་མས། ད་ཨ་ནི་འབདཝ་ད་རེས་ནངས་པ་འབད་དགོཔ་ལས་ཏེ་ད་ཡར་ལས་སྟབས་མ་བདེ་མར་ལས་འཛོལ་སོང་ནུག་ལོ། ཕར་ལས་དེ་སྦེ་མེན་མེན་ལ་སོང་འོང་མེན་མེན་ན། ཨ་ནི་ཧེ་མ་ལས་ཏེ་འཆར་གཞི་གོང་འཕེལ་འགོ་དང་པ་བརྩམ་མི་དགོ་གི་ཨ་ནི་བློ་འདི་རྒྱ་ཆེ་མ་ཚུགས་པ་ཅིན་ད་ཨ་ནི་ཧེ་མ་འདི་གིས་དེ་ལས་ད་ཨ་ནི་སྦེ་བཞགཔ་ད་ཏེ་ལོག་ཤུལ་ཤུལ་ལས་ཏེ་ཕར་རྒྱ་སྐྱེད་འགྱོ་དགོཔ་ལས་ལཱ་ཁག་འདུག་པ་ཏེ་ཨིན་མས་ལགས། ད་རུང་ཕར་ཕྱིའི་རྒྱལ་ཁབ་ལ་ལུ་ཅིག་ནང་ལུ་ལོ་100་གི་ཧེ་མ་ལས་བརྩམས་བརྩམས་མི་གི་འཆར་གཞི་འདི་ཚུ་ནང་ལུ་ད་རེས་ནངས་པ་ཀྲིག་ཀྲི་མེད་ཟེར་མས་པ། ད་ཨ་ནི་ཚུ་གནམ་མེད་ས་མེད་ཀྱི་མི་ཏེ་ད་ང་བཅས་ར་སྲིད་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ཤེས་རབ་ཅན་བློ་རྒྱ་ཆེ་དྲགས་འདི་ཚུ་གིས་ཏེ་བརྩམས་བཞག་བཞགཔ། ཏེ་ཕར་ཨ་མི་རི་ཀ་འབད་བ་ཅིན་ཏེ་ད་ཕོར་ཕ་དར་སི་གི་ཏེ་འཆར་གཞི་འདི་ཚུ་བཟོ་ནུག་པ་ཏེ་སྨོ། ད་ཨ་ནི་ནིའུ་ཡོག་གི་ཏེ་སི་ཊི་པཱརཀ་འདི་ཚུ་ཧེ་མ་ཏེ་ལོ་100་ཡི་ཧེ་མ་ལས་བཟོ་བཟོ་གི་མས། ཨིན་མས། ད་ད་རེས་ཧེ་མ་མི་གིས་ཁ་བཏང་མི་ཟེར་མས། ཏེ་ཨ་ནི་ཚུ་གིས་ཏེ་པཱརཀ་ཨ་ནི་བཟུམ་བཟོ་ཟེར་ཏེ་རྒྱུ་དཔེ་ཆ་བར་དོ་བཏང་ཟེར་ས་བར་དོ་བཏང་ཟེར་ཨ་ནི་སྦེ་ཟེར། ད་རེས་ནངས་པ་འབད་དགོཔ་ལས་ཕར་སི་ཊི་པཱརཀ་ཏེ་ཆུང་མས་ཟེར་མས་པ། ནིའུ་ཡོག་ལུ་མི་ས་ཡ་12་དེ་ཅིག་ཡོད་པའི་ལོ་རྒྱུས་མས། ཨིན་མས། སྨོ་ཤིག། ད་ལོ་རྒྱུས་ཅིག་ནང་འཛུལ་དོ་མེན་ན། ད་ཨ་ནི་འབདཝ་ད་ལུ་ད་ང་བཅས་ར་ཏེ་ད་འདོད་ཆུང་ཆོག་ཤེས་ཟེར་མི་འདི་ང་བཅས་ར་དམ་པའི་ཆོས་ཀྱི་ཁ་ཐུག་ལུ་འབདཝ་ད་ལུ་འདོད་པ་ཆུང་བ་ཆོག་ཤེས་པ་འདི་ཚུ་ཨིན་ལགས། ད་ཨ་ནི་འབདཝ་ད་འདོད་ཆུང་ཆོག་ཤེས་ངང་ནས་ལས་འདི་བརྩམ་བརྩམ་ཨིན་ཟེར་མི་རྣམ་གྲོལ་གླིང་གི་དགོན་པ་བཞེངས་ནི་འདི་ལགས། དེ་ཚེ་རེ་ཆེད་དུ་མ་གུས་ནའང་ཟེར། ད་ཨ་ནི་སྐབས་ལུ་ལཱ་ཁག་སྦེ་སྦྱིན་བདག་ག་ཡང་མ་འཚོལ་ཟེར་གསུངམ་མས། ད་ང་ཕར་ལྷ་ཁང་ཨ་ནེམ་ཅིག་རྐྱབ་ནི་ཡོད་པའི་ཁོ་རེ། ཏེ་ད་ཁྱོད་ཀྱིས་ཅིག་ཆ་རོགས་འབད་ནི་མེན་ན། ཁྱོད་ཀྱིས་ཅིག་སྦྱིན་བདག་འབད་ནི་མེན་ན་ཟེར། དེ་ཚེ་རེ་ཆེད་དུ་མ་གུས་ནའང་། སྔོན་གྱི་ལས་ཀྱི་འབྲེལ་བ་ཟེར་མི་འདི་ཨ་ནེམ་ཅིག་ལུ་དུས་ལུ་བབ་སྟེ་འོང་དགོ་པས་སྨོ། ཨ་ནི་འབདཝ་ད་ལུ་ལྷག་བསམ་དག་པས་སྲི་ཞུ་ལྷུར་ལེན་པ་ཟེར། ལྷག་བསམ་གྱི་སྒོ་ནས་ཀུན་ནས་བསླངས་ཏེ་ད་ཏེ་ད་ཁྲི་རབས་70་པ་ཁྱོད་ར་གིས་ཨ་ནི་བཟུམ་གྱི་ད་སྐུ་གསུང་ཐུགས་ཀྱི་རྟེན་བཞེངས་གཙུག་ལག་ཁང་ཅིག་བཞེངས་པ་ཅིན་ད་དེ་ང་གིས་འབད་འོང་ཟེར། ཁས་བླངས་ཀྱི་ཐོག་ལས་ལྷག་བསམ་གྱི་ཐོག་ལས་ལགས། ལྷག་བསམ་དག་པས་སྲི་ཞུ་ཞབས་ཏོག་ང་གིས་ཞུ་འོང་ཟེར། སྲི་ཞུ་ཟེར་བ་ཅིན་ཞབས་ཏོག་སླབ་ཨིན་སྨོ་ལགས། ལྷུར་ལེན་པ་ཟེར། ཡུལ་ལ་དགེ་བ་ལྷོ་རྫོང་ཆུ་ཁར་ཟེར། ད་ལྷོ་ཕྱོགས་མར་ཆུ་ཁ་ཡི་ཁ་ཐུག་ཏུ་རུ་ཧེ་མ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཚུ་བཞུགས་པའི་སྐབས་ལས་མར་སྐྱབས་ཆ་གི་མར་ལས་མར་ཆུ་དཔེ་བཙུགས་མས་པ་ཏེ། སྐྱབས་ཆ་གི་ཆུ་དར་ཆུ་རྒྱལ་སྲས་ཟེར་མི་འདི་ཚུ་ཏེ་གནམ་མེད་ས་མེད་ཀྱི་ཁ་དབང་དཔོན་བཟུམ་སྦེ་མར་རྒྱ་ག་ཏི་ཁ་ཡི་གི་རྒྱལཔོ་དང་འདི་ཚུ་ཡང་ཁོ་ལྟོ་ཚོགས་སྦེ་སྡོད། ད་ཨ་ནི་གུ་ལས་རོགས་མར་ཆུ་ཁ་ལས་མར་ཆུ་ཁ་ལས་མར་གྱི་གཡུས་འདི་ཚུ་གནམ་མེད་ས་མེད་ཀྱི་ད་མར་ང་བཅས་ར་སྐྱབས་ཆ་ད་ཨ་ནི་འདི་ཚུ་མས་པ་ལགས། ད་ཨ་ནི་འདི་ཚུ་བརྩིཝ་མས་པ་ལགས། ཏེ་ཡུལ་ལ་དགེ་བ་ལྷོ་ཕྱོགས་ལྷོ་རྫོང་ཆུ་ཁའི་ཆར་ཟེར། ད་ཨ་ནི་མར་ལས་ཏེ་སྐྱབས་ཆ་ལས་ཏེ་གཏོང་ཕོད་འགྲན་མེད་ཀརྨ་རྒྱལ་མཚན་ཨིན་ཟེར། ད་རེས་ཏེ་སྦྱིན་བདག་ཀརྨ་རྒྱལ་མཚན་ལགས། རྣམ་གྲོལ་གླིང་གི་མགུ་ལས་མཇུག་ཐོག་སྦྱིན་བདག་ཁོ་ཨིན་མས་མས། ད་ཨ་ནི་འབདཝ་ད་ལུ་གཏོང་ཕོད་འགྲན་ཟླ་དང་མེད་པ། ཏེ་ལ་ལུ་ཅིག་འབད་ནི་ཏེ་ད་འབུམ་ཨ་ནེམ་ཅིག་ང་གིས་བཏང་འོང་ཟེར་ཨིན་མས། ཏེ་དེ་ཧེ་མ་འབད་ས་ཁ་ཟེར་ཅིག་ཏེ་ལོག་འབད་དགོཔ་ལས་ད་དུས་ཅི་ཚོང་འགྱོ་མ་བཏུབ་ལོ། སང་ཕོད་ཀོན་ཊེཀ་འདི་གུ་ཕོག་ཅི་ལོ། གཞེས་ཕོད་གཞུང་གི་ཁྲལ་གནམ་མེད་ས་མེད་ཡར་སོང་ད་ནུག་ཟེར་བ་ལས་ཏེ་ཧེ་མ་འབུམ་10ཁ་ཟེར་བ་ཅིག་ཡོད་ཅི་ལས་འབུམ་5་གུ་ཡང་ཕུལ་འཐེན་ཚུགས་མི་ཚུགས་པས། ཏེ་མར་མར་བབས་འགྱོ་མི་ལེ་ཤ་ཡོད་ལགས། ད་ང་བཅས་ར་མི་འཛོམས་ས་ལུ་འབད་བ་ཅིན་ད་ང་གིས་འབད་འོང་བཅའ་འོང་ཟེར་ག་ཅི་ག་ཏེ་ཨ་ནི་བྱིན་དགོཔ་ནི་ཏེ་ང་ག་འགྱོ་བ་ཟེར་ཨིན་མས། དེ་ལས་ཏེ་སྦྱིན་བདག་སྦེ་གནམ་མེད་ས་མེད་སྦོམ་སྦེ་ཞལ་གྱིས་བཞེས། དེ་ལས་ཨ་ནི་སྦེ་འབད་འབད་འབད་ལོག་ཤུལ་ཤུལ་གཟིམ་ཅུང་ནང་བཅར་བར་འགྱོ་བ་ཅིན་ཏེ་ད་ཊེ་ལི་ཕོན་བཏང་བ་ཅིན་ཏེ་ད་རིས་ང་མི་ཊིང་ཡོད་ཟེར། ག་ས་ནང་ཅིག་ཁར་ཡོད་ཟེར་འགྱོ་དགོ་ཟེར། དེ་ལས་ག་དེམ་ཅིག་སྦེ་ཏེ་བཙག་བཏང་ཁྱིམ་ནང་འགྱོ་བ་ཅིན་དེ་ལས་ཐུགས་མ་མཉེས་སུ་ཅིག་སྦེ་འབད་ཞིནམ་ལས་ཏེ་གཞན་འདི་འདི་འབད་ར་འབད་ནི་ཨིན་ཟེར། ཏེ་དེ་འབདཝ་ད་ལུ་ད་ཏེ་ན་ཧིང་ང་ཨ་ནི་ཁ་ཟེར་སྐབས་ལུ་ཏེ་ག་ཏེ་ངེ་གི་ཀོན་ཊེཀ་འདི་ལེགས་ཤོམ་སྦེ་འགྱོ་དོ་ཡོད་ཟེར། ད་དུས་ཅི་འབད་དགོཔ་ལས་ཏེ་ད་གཞུང་གིས་ཏེ་ད་མ་དངུལ་འདི་མར་ཕབ་བཏང་ད་ནུག་ཟེར། དེ་མ་ཐོབ་ཟེར་ཨིན་མས། ཏེ་ཡང་ན་ཏེ་ཚོང་འབྲེལ་འབད་བ་ཅིན་ན་ཧིང་འབད་བ་ཅིན་ངེའི་ཚོང་འདི་ལེགས་ཤོམ་སྦེ་འགྱོ་ཡི་པ་ཟེར། ད་དུས་ཅི་འབད་དགོཔ་ལས་ད་ཚོང་ཨ་ནཱ་ལས་ཨ་ནི་འགྱོ་མ་བཏུབ་ཟེར། ཨ་ནི་གུ་ཨ་ནི་ཅིག་ཕོག་ཅི་ཟེར་ག་ལས་དེ་ལས་མར་མར་ར་བབས་ཡར་འགྱོ་བ་ཏེ། ཏེ་དེ་སྦེ་མེན་པ་ཅིན་ད་རུང་གཏོང་ཕོད་འགྲན་མེད་ཀརྨ་རྒྱལ་མཚན་ཨིན་ཟེར་མས་ཨིན་མས། ཏེ་དེ་ཕར་ཕྱི་རྒྱལ་ལས་ཕར་ལེ་ཤ་ཡོད་མས་ལགས། ཏེ་ད་ང་བཅས་ར་ཏའེ་ཝན་བཟུམ་ཅིག་འབད་རུང་ ཏེ་ཧོང་ཀོང་སིང་ག་པོར་མ་ལེ་ཤི་ཡ་ལ་ཕར་ཨ་ནི་སྦེ་འདུག་པ་ལགས། མི་འཛོམས་ས་ལུ་དེ་ལས་ཏེ་གནམ་མེད་ས་མེད་སྦྱིན་བདག་ཁ་གསལ་སྦོམ་སྦེ་འབུམ་བརྒྱ་ཅིག་བྱིན་འོང་ཟེར་200བྱིན་འོང་ཟེར་ཨིན་མས། ད་ཨ་ནི་སྦེ་ཁ་གསལ་དེ་ནངས་པ་གནངས་ཚེ་ལུ་ཕོན་རྐྱབ་དགོ་ལགས། ཕོན་ཡོད་རུང་སུ་ཤོབ་རྐྱབ་སྡོད་ས་ག་ཨིན་ན་མ་ཤེས་པས་སྦེ། ད་ཨ་ནི་བཟུམ་འབད་མི་ང་བཅས་ནཱ་འབྲུག་རྒྱལ་ཁབ་རྐྱངམ་ཅིག་མེན། ད་ནཱ་འདི་དྲག་པ་པ་ཏེ་ང་བཅས་ར་མི་ག་ཡང་གཅིག་གིས་གཅིག་ངོ་ཤེས། གཡུས་ཆུང་ཀུ་སྦེ་གནམ་མེད་ས་མེད་ཅིག་ཏེ་འགྱོ་ས་མིན་ནུག་པ་སྨོ། ད་རྒྱལ་ཁབ་སྦོམ་འདི་ཚུ་ནང་བ་སྡོད་ས་འཚོལ་བ་ག་ཨིན་ན་མ་ཤེས། ཕོན་རྐྱབ་པ་ཅིན་སུ་ཤོབ་རྐྱབ་བཞག་ད་ཨིན་མས། རོགས་དེ་ཚུ་ད་རིས་ཇ་པཱན་ལུ་མེན་ན་བ་ཅིན་ནངས་པ་སིང་ག་པོར་ཡར་འགྱོ། ནངས་པ་སིང་ག་པོར་མེན་ན་བ་ཅིན་གནངས་ཚེ་ཨ་མི་རི་ཀ་ཡར་འགྱོ། གནངས་ཚེ་ཨ་མི་རི་ཀ་འདི་ལུ་ན་བ་ཅིན་གཞེས་ཚེ་ཀེ་ན་ཌ་ལུ་ཡང་འཛུལ་འགྱོ་བ་ཏེ་དེ་ཚུ། ད་ཨ་ནི་སྦེ་འབདཝ་ལས་ཏེ་མི་འཚོལ་བ་ཡང་ལཱ་ཁག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཡུལ་ལ་དགེ་བ་ལྷོ་ཕྱོགས་ལྷོ་རྫོང་ཆུ་ཁའི་ཆར། གཏོང་ཕོད་འགྲན་མེད་ཀརྨ་རྒྱལ་མཚན་ཡིན་ཟེར་སྦྱིན་བདག་ཀརྨ་རྒྱལ་མཚན། དེ་ཉིད་ངལ་བ་བརྒྱ་ཡིས་བསགས་པའི་ནོར་ཟེར། ད་ཁོ་ཡང་རྒྱུ་དཔེ་ཆ་འདི་ཁོ་ར་ཨ་ནི་སྦེ་མར་སྤང་ནང་ལུ་ཉིམ་སྲོ་སྡོད་དོ་བ་ཡང་ནམ་མཁའ་ལས་མར་བྱག་སེ་བུད་བུདཔ་མེན་མས་པ་ཏེ། སྙིང་ནང་གི་ཏིབ་དང་ཅིག་དཀའཝ་སྤྱད་དེ་གིས་བསགས་བསགས་པའི་རྒྱུ་ནོར་ཨིན་མས་པ་ཏེ། སྨོ་ཤིག། འབད་འབད་བསགས་པའི་གི་ནོར་རྫས་མས་ཏེ། ད་ཨ་ནི་འབདཝ་ད་ལུ་ཏེ་འབད་ང་བཅས་ར་ལུས་ཀྱི་མགྲོན་ཁང་རྣམ་ཤེས་མགྲོན་པོའི་བར་ལོ། འབད་འབད་སྒྲུབ་པའི་ནོར་རྫས་ཤུལ་དུ་ལོག་ལོ་ཟེར་ཡོད་པ་ལགས། ད་ཨ་ནི་འབདཝ་ད་ང་བཅས་ཕྱི་དྲོ་ཏེ་ཁོ་ར་གིས་གསུང་ནི་ཡོད། ད་མཚན་སྟོན་མི་དགོ་པས། ཁོ་ཧེ་མ་ང་བཅས་ཡར་ཕ་ཇོ་སྡིངས་དཔེ་ཆ་ལྟ་ཡི་ག། ད་ཨ་ནི་གི་སེ་ལ་ལས་ད་དེ་ལས་ཏེ་འབད་འབད་སྒྲུབ་པའི་ནོར་རྫས་ཤུལ་དུ་ལུས་ཟེར་མི་འདི་ཁོ་གིས་གོ་བ་ག་དེ་སྦེ་གོ་ནུག་ཟེར་བ་ཅིན། ད་ང་བཅས་མི་གིས་བསགས་བསགས་པའི་གི་རྒྱུ་ནོར་འདི་ལུས་ཟེར། རོགས་སེམས་ཅན་འབད་བ་གིས་བསགས་བཞག་པའི་རྒྱུ་ནོར་འདི་ཚུ་སྙིང་པོ་མིན་ནུག་ཟེར། ཏེ་གོ་མི་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁོ་ར་གིས་ཁྲིག་ཁྲི་གསུང་ནི་ཡོད། ད་རེས་ནངས་པ་ང་ཧེ་མ་གོ་བ་ར་ཨ་ནི་སྦེ་གོ་ཡི་ཟེར། ཏེ་ང་ཧེ་མ་འབད་འབད་སྒྲུབ་པའི་ནོར་རྫས་ཤུལ་དུ་ལུས་ཟེར་མི་འདི་ཏེ་ང་གིས་བལྟ་བ་ནོ་ཟེར། དེ་ལས་ཏེ་རོགས་སེམས་ཅན་འབད་བ་གིས་སྒྲུབ་བཞག་བཞག་པའི་གི་ནོར་རྫས་འདི་སྙིང་པོ་མེད་པ། ཏེ་ཁོང་ར་གིས་སྤྱོད་ནི་མེད་ཟེར་སླབ་འདྲེ་ནོ། ཏེ་ཨ་ནི་སྦེ་གོ་ཡི་ཟེར་མས་པ། ད་ཨ་ནི་སྦེ་མེན་པ་ཞིནམ་ད་ང་བཅས་ར་དེ་ཉིད་ངལ་བ་བརྒྱ་ཡིས་བསགས་པའི་ནོར་ཟེར། ད་ཁྱོད་སྦྱིན་བདག་ཀརྨ་རྒྱལ་མཚན་གྱི་རྒྱུ་ནོར་ལོངས་སྤྱོད་འདི་ཏེ་ད་ཅི་ང་སླབ་དོ་བཟུམ་སྦེ་ཁོ་ར་ཕར་ཏེ་སྤང་ནང་ལུ་བྱ་ཅིག་བཟོ། སྡོང་བོ་བཀལ། ཧེ་མ་བྲམ་ཟེ་གདན་ཅིག་བཏིང་དེ་གུ་སྡོད་སྦེ་སྦེ་ཨ་ནི་ཨ་རམ་བཏང་སྟེ་སྡོད་པ། འུ་ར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 ུ་སོ་ཅིག་དུང་སོ་ཅིག་ཁོ་གི་གདོང་ཁ་ལུ་ཏེ་ཏི་རུ་ལྕགས་སྒྲོག་མེ་བུད་བུདཔ་མེན་མས་ཏེ། དེ་ག་དེ་སྦེ་སྨོ། ངལ་བ་བརྒྱ་དཀའ་ལས་བཏང་སྟེ་གིས་སྦེ་ཏེ་སྒྲུབ་སྒྲུབ་པའི་གི་ནོར་རྫས་སྙིང་པོ་མེད་ལས་སྙིང་པོ་ལེན་པའི་ཕྱིར། ད་ནི་ང་བཅས་ཀྱི་རྒྱུ་ནོར་ལོངས་སྤྱོད་འདི་ག་དེ་སྦེ་ར་རྩ་འགེངས་དཀའཝ་སྤྱད་སྒྲུབ་རུང་རྩ་འགེངས་དཀའཝ་སྤྱད་སྤྱད་པའི་སྒྲུབ་ནོར་ཨིན་རྒྱུ་ནོར་ཨིན་ཟེར་རྫོགས་ནི་མེད་པའི་སྡོད་ནི་མེད་པ་ཏེ་ལགས། དེ་ཟད་པའི་གི་རང་བཞིན་ཨིན་ཏེ། ད་ཨ་ནི་སྦེ་འབདཝ་ད་ལུ་སྙིང་པོ་མེད་ལས་སྙིང་པོ་འདི་ལེན་དགོ་པ་ཅིན་ད་ཨ་ནི་དགེ་བ་འདི་སྒྲུབ་དགོ་གསུངས་མས། ཏེ་ད་སྙིང་པོ་མེད་ལས་སྙིང་པོ་ལེན་ཟེར་སྤྱིར་བཏང་གི་རྒྱུ་མེད་ལོངས་སྤྱོད་ཨིན། སྙིང་པོ་ག་ནི་ཡང་མེད་པ་ཏེ། ཁོ་དྲོ་པ་ཡོད་མི་ཕྱི་རུ་རྫོགས་འགྱོ། ད་རིས་ཕྱུག་པོ་སྡོད་མི་ནངས་པ་སྤྱང་ཀ་སྦེ་ཐལ་མི་ཡོད་ལགས། ཕྱིའི་རྒྱལ་ཁབ་ལ་ལུ་ཅིག་ནང་ལུ་ད་རེས་ཀྱི་ཧབ་ཏ་ནང་ལུ་གཟུགས་ཁ་ལས་མར་ཊའི་བཏགས། ག་རི་ལི་མོ་ཟིན་ཚུ་ནང་བ་འཛུལ། ཕར་ཏེ་བོ་ཌི་གཱཌ་མི་10་11་སྦེ་བཙུགས་འགྱོ་མི། དེ་ནངས་པ་གནངས་ཚེ་གི་ཟླཝ་ནང་ལུ་བེང་ཀ་རབ་སི་མས་ཟེར་ག་ནི་ཡང་མིན་ནུག་ཟེར། ཁྱིམ་བེང་གིས་འབག་ཆི་ནུག་ཟེར། ག་རི་བེང་གིས་འཕྱོག་ཆི་ནུག་ཟེར། ཀམ་པ་ནི་མིན་ནུག་ཟེར། དེ་ལས་ཏེ་སི་ཊི་རིཊ་ནང་བ་དེ་ལས་ཏེ་ཞབས་ཁྲ་འཐེན་འཐེན་ཞྭམོ་གདོང་ཁར་བཀལ་ཏེ་ཨ་ནི་སྦེ་ཏེ་ལྷོམ་རྐྱབ་སྡོད་མི་འདུག་ལགས། ཏེ་དེ་ཚུ་ལུ་ག་ཅི་འདུག། ཏེ་སྙིང་པོ་མེད་ཟེར་མི་འདི་ང་བཅས་ར་མི་ཚེ་ལུ་སྙིང་པོ་མེད་པ། རྒྱུ་ནོར་ལུ་སྙིང་པོ་མེད་པ། ནོར་ལོངས་སྤྱོད་རི་རབ་ཙམ་ཅིག་ར་ཡོད་དེ་འབད་ས་ཅིག་རུང་རང་གི་ལོངས་སྤྱོད་པའི་གི་བསོད་ནམས་འདི་རྫོགས། སྐལ་བ་འདི་ཟད་པའི་ཚེ་ལས་ཏེ་རང་ལུ་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་སྙིང་པོ་མེད་པ་ལས་ཏེ་སྙིང་པོ་ལེན་ནི་གི་དོན་ལས་ག་དེ་སྦེ་འབད་དགོ་ཟེར་ཡོད་པའི་གི་སྐབས་འདི་ལུ་ཆ་མཉམ་ར་རང་གི་མགུ་ཏོ་ལུ་བླུག་ནི་འདི་རྐྱངམ་ཅིག་མནོ་བསམ་མ་བཏང་མ་ཤེས་ད། ཨ་ནི་ལས་བཅའ་དགོ་དེ་གིས་སྦེ་རྒྱུ་ནོར་ལོངས་སྤྱོད་དགོ་པས། ད་འཇིག་རྟེན་ནང་ལུ་ད་རེས་ནངས་པ་ལྷག་པར་དུ་ད་རེས་ནངས་པ་གི་འཛམ་གླིང་ནང་ལུ་རྒྱུ་ནོར་ལོངས་སྤྱོད་མེད་པ་ཅིན་ག་ནི་གིས་གྲལ་མི་ཚུད་པས་ལགས། ག་དེ་སྦེ་འབད་རུང་ལཱ་ཁག་འདུག། དེ་འབདཝ་ད་ལུ་དེ་ནང་ལས་བརྒྱ་ཆ་རྐྱབ་སྟེ་ཆ་གཅིག་དཀོན་མཆོག་ལུ་མཆོད་པ། ཆ་གཅིག་ངན་འགྲོ་གི་སྦྱིན་པ། ཆ་གཅིག་རང་གི་ལོངས་སྤྱོད་འདི་གིས་འབད་དགོ་ཟེར། ཏེ་རྗེ་གྲུབ་པའི་དབང་ཕྱུག་ཐང་སྟོང་རྒྱལ་པོ་གིས་ཏེ་དེ་སྦེ་ར་གསུངམ་ཨིན་པས་ལགས། ད་ཨ་ནི་འབདཝ་ད་སྙིང་པོ་མེད་ལས་སྙིང་པོ་འདི་ལེན་དགོ་གསུངམ་མས། ད་རྒྱུ་ནོར་ལོངས་སྤྱོད་འདི་སྙིང་པོ་མེད། སྙིང་པོ་མེད་ད་ལུ་ཏེ་སྙིང་པོ་ལེན་ནི་གི་ཆེད་དུ་ལུ་དེ་ལས་ཏེ་ད་ང་བཅས་ར་ཨ་ནི་སྐུ་གསུང་ཐུགས་ཀྱི་རྟེན་ནི་བཞེངས་ནི་ཡར་མཆོད་ནི་མར་སྦྱིན་པ་བཏང་ནི། ཏེ་སྙིང་པོ་ལས་སྙིང་པོ་ལེན་ཟེར་མི་འདི་ང་བཅས་ར་ཕར་ད་རུང་ཏི་རུ་ཤེར་ནང་བ་བཙུགས་ཏེ་བརྒྱ་གཅིག་གིས་སྟོང་ཕྲག་གཅིག་བཟོ། དེ་ལས་སྟོང་ཕྲག་གཅིག་གིས་ཁྲི་གཅིག་བཟོ་མི་འདི་རུང་སླབ་མེན་ལགས། དབུས་ཀྱི་གཙུག་ལག་ཁང་ཆེན་རིམ་གསུམ་པ་ཟེར་ད་སྦུག་གི་ལྷ་ཁང་འདི་ཏེ་གཙུག་ལག་ཁང་འདི་ཏེ་རིམ་པ་གསུམ་སྦེ་ཡོད་གསུངས་མས། ཐོག་གསུམ། ནང་གི་རྟེན་བཅས་ཡོངས་རྫོགས་རིག་པ་དྲུག་ཟེར་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ནང་གི་ཕྱིའི་བརྟེན་པ་གཙུག་ལག་ཁང་ནང་ད་ཕྱིའི་གི་རྟེན་གཙུག་ལག་ཁང་ནང་བརྟེན་པ་ཏེ་ད་ག་ཅི་ལོ་ཡོང་ད་དབུས་ཀྱི་གཙུག་ལག་ཁང་ཆེན་རིམ་གསུམ་པ་ཟེར་མི་འདི་ཐོག་གསུམ་ཡོདཔ་ཨིན་ན་མེདཔ་ཨིན་ན་མ་ཤེས་སྨ་རེ། ངམ་ཕར་མཇལ་བར་མ་ལྷོད། ད་ཨ་ནི་འབདཝ་ད་ལུ་ནང་གི་རྟེན་བཅས་ཡོངས་རྫོགས་ལེགས་པར་བསྐྲུན་ཟེར་ད་ནང་ཁོངས་ནང་གི་སྐུ་གསུང་ཐུགས་ཀྱི་རྟེན་ད་ང་བཅས་ཀྱིས་ད་ཨ་ནི་ད་གློག་བརྙན་འདི་ཚུ་ནང་པ་ད་ཨ་ཙི་རེ་ད་ཁྲི་རབས་ ལོ་70པ་ཁོ་ར་ཕར་བཞུགསཔ་ད་ལུ་ཏེ་ཨ་ནི་བི་བི་ཨེསི་ག་ཨ་ནི་འདི་ཚུ་བཟོ་ནི་འདུག་པ་སྨོ། ཕར་གསུང་ཆོས་འདི་ཚུ་གནང་དེ་ལས་སྒྲུབ་ཆེན་འདི་ཚུ་གནངམ་ད་ཨ་ནཱ་མཇལ་བཅུག་རྐྱངམ་ཅིག་ར་ཨིན་ལགས། དེ་ལས་གཞན་དུ་ཀུན་ལ་ངོམས་ཡོད་པའི། སྲིད་འབྱོར་ཕུན་ཚོགས་བཀོད་པ་ཞན་གྱུར་ཀྱང་ཟེར། ད་གནམ་མེད་ས་མེད་ངོམས་ཏེ་ཡོད་པའི་གི་ད་ཕྱི་ཁ་ལས་པ་ཏྲ་བཀོ་ནང་ཁོག་ནང་ལུ་དེ་ལས་ཏེ་ཨ་ནི་ཀཝ་ཙན་དན་གྱི་ཤིང་བཙུགས། དེའི་ཕྱི་ལས་ཡང་དངུལ་གྱི་པ་ཏྲ་བཀོ། དེ་གུ་ལུ་གསེར་བཏང་སྦེ་དེ་བཟུམ་ག་ནི་ཡང་མེད་གསུངམ་མས་ཨིན་མས། ད་ཨ་ནི་སྦེ་འབདཝ་ད་དང་ཕུ་ང་བཅས་ར་ཏེ་ད་ཡར་རྟ་ལོག་གི་གཙུག་ལག་ཁང་གི་བཤད་པ་རྐྱབ་ད་ལུ་ཏེ་ད་དགོནམ་རྟ་ལོག་དཔལ་གྱི་དགོན་པ་ཨིན་མས། དེ་ལས་ཏེ་ཕྱིའི་སྒོ་ར་སྒོ་ནི་དངུལ་གྱི་སྒོ། ནང་སྒོ་བཟུམ་ཅིག་སྒོ་ནི་གསེར་གྱི་སྒོ། ནང་གསེར་སྒོ་ཕྱི་ཡི་ནང་ཤེད་ན། བཞུགས་གདན་སྟག་པ་གཟིག་པ་བཏིང་ཟེར། ད་ཨ་ནི་བཟུམ་སྦེ་བཤད་པ་རྐྱབ་ནི་ཡོདཔ་སྨོ། དེ་བཟུམ་སྦེ་ག་ནི་ཡང་མེད་གསུངམ་མས། དབུས་ཀྱི་གཙུག་ལག་ཁང་ཆེན་རིམ་གསུམ་པ། ནང་གི་རྟེན་ཆས་ཡོངས་རྫོགས་ལེགས་པར་བསྐྲུན། དེ་ལས་གཞན་དུ་ཀུན་ལ་ངོམས་ཡོད་པའི། སྲིད་འབྱོར་ཕུན་སུམ་ཚོགས་པའི་བཀོད་པ་དེ་ག་ནི་ཡང་མེད་ཟེར། ག་ཏེ་མེད་པའི་གི་བཀོད་པ། ག་ཏེ་མེད་པའི་གི་བཟོ་བཀོད། གཞན་ཁར་མེད་པའི་གི་པ་ཏྲ། གཞན་ཁར་མེད་པའི་གི་སྐུ་རྟེན། དེ་བཟུམ་མེད་གསུངམ་མས། ཆོས་ཀྱི་སྤྲོས་པ་ཆུང་ཕྱིར་ངོམས་མི་ནོངས་གསུངམ་མས། ཨིན་རུང་འཇིག་རྟེན་ཆོས་བརྒྱད་དང་མ་འདྲེས་པ། ང་གིས་བཞེངས་མི་གཙུག་ལག་ཁང་འདི་བཟུམ་ག་ཏེ་མེདཔ་ཅིག་ང་གིས་བཟོ་དགོ་ཟེར། ང་འཇིག་རྟེན་ནང་ལུ་མིང་གཏམ་བཞག་དགོ་ཟེར་ཨིན་མས། དེ་བཟུམ་སྦེ་ང་གིས་བཞེངས་མི་གི་སྐུ་རྟེན་བཟུམ་ཅིག་གཞན་ཁར་དེ་བཟུམ་མེད་མེན་ན། ཨ་ནི་བཟུམ་མེད་མི་ཅིག་འབད་དགོ་སྨ་རེ་ཟེར། དེ་བཟུམ་གྱི་ཆོས་བརྒྱད་ཀྱི་སྤྲོས་པ་དང་ག་ནི་ཡང་མེད་གསུངམ་མས་ཨིན་མས། ཨ་ནི་འབདཝ་ད་ལུ་ཆོས་ཀྱི་སྤྲོས་པ་ཆུང་འདི་གིས་སྦེ་ཏེ་བཟོ་བཟོཝ་འབད་ནི་འདི་གིས་ངོ་ཚ་དགོ་པས་མེད་གསུངམ་མས། ད་ཕར་སྐུ་ཨ་ཙི་རྣམ་གྲོལ་གླིང་ར་ཟེར་ཏེ་ད་རྗེ་མཁན་མི་ལོ་ཏེ་ད་གཙུག་ལག་ཁང་ཅིག་བཞེངས་མི་ཟེར་ཏེ་ཨིན་མེན་ན་ཅིག་ག་ནི་ཡང་མིན་ནུག་ཟེར་མི་གིས་དེ་སྦེ་སླབ་རུང་ངོ་ཚ་དགོ་པས་ག་ནི་ཡང་མེད་གསུངམ་མས། ཕྱི་རབས་བུ་སློབ་དོན་འདི་གོ་བར་གྱིས་ཟེར། ད་མ་འོངས་པ་ན་ཏེ་བརྒྱུད་འཛིན་བུ་སློབ་འདི་ཚུ་གིས་ཨ་ནི་ཧ་གོ་གསུངམ་མས་ཨིན་མས། འོན་ཀྱང་གྲོག་མཁར་དང་ནི་སྦྲང་རྩི་བཞིན། ལོ་མང་དཀའ་བ་ཁྱད་དུ་བསད་བྱས་ནས། འབད་པས་བསྒྲུབས་པ་དེ་ཡི་དགེ་བ་ཡང་། བསླབ་གསུམ་བསྟན་པ་བསྟན་འཛིན་འཕེལ་བའི་རྒྱུར་བསྔོ་ཟེར། ད་ཕུ་ན་སྦྱིན་བདག་ཏེ་ད་ལྟོ་དེ་ནང་ལུ་གཞན་ག་ཡང་མིན་ནུག། ཏེ་ད་ངོ་མ་འདི་སྦྱིན་བདག་ཀརྨ་རྒྱལ་མཚན་མས། ཏེ་ཁྲི་རབས་70པ་ཁོ་ར་གིས་གསུངས་ཏེ་སྨོ། དེ་ཉིད་ངལ་བ་བརྒྱ་ཡིས་བསགས་པའི་ནོར་ཟེར། ཏེ་ད་དཀའཝ་སྤྱད་དེ་སྒྲུབ་སྒྲུབ་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་ཕངས་པ་མེད་པར་ཕར་བཏང་མི་འདི་ཏེ་ཁོ་ཏི་རུ་མ་པ་ལས་ར་རྫོགས་མ་ཚུགས་པར་བཏང་བཏངམ་མེན་མས་པ་ཏེ། ཏེ་ད་བླ་མའི་གི་ཞབས་ཏོག་བསྟན་པའི་གི་ཞབས་ཏོག་ལུ་དམིགས་ཏེ་མས་པ་སྨོ་ཤིག། ཨ་ནི་འབདཝ་ད་འོན་ཀྱང་གྲོག་མཁར་དང་ནི་སྦྲང་རྩི་བཞིན་ཟེར། གྲོག་མཁར་དང་སྦྲང་རྩི་ཟེར་མི་འདི་གྲོག་མཁར་ཟེར་མི་འདི་གྱོག་མོ་འདི་ཚུ་གིས་ཚང་བཟོཝ་ད་ག་དེམ་ཅིག་དཀའཝ་སྤྱད་སྨོ་ལགས། གྱོག་མོ་རེ་རེ་གི་མགུ་ཏོ་གུ་ལུ་ཨ་ནི་ཆུང་ཀུ་རེ་སྐད་འབག་པ་པ་ཡར་དང་མར་གནམ་མེད་ས་མེད་རྒྱུག་ཨིན་མས། ཏེ་ད་གྱོག་མོ་གི་ཚང་ནང་ལུ་ཏེ་ག་ནི་འདུག་སྨོ། ད་ཨ་ནི་འབདཝ་ད་གྱོག་མོ་གི་ཚང་ནང་ལུ་གྲོག་མཁར་ཟེར་བ་ཅིན་གྱོག་མོ་གི་ཚང་སླབ་མས། ཏེ་ལྟག་མ་ཚང་བཟོ་ཚང་གི་ནང་ཁོག་ནང་ལུ་ཏེ་ཕྱི་ཁ་ལས་ཏེ་ཨ་ནི་ཆུང་ཀུ་ཅིག་གིས་མ་ཕེབས་མ་ཐོབ་རུང་ཤོམ་ད་གི་ཨ་ནི་མགུ་ཏོ་ཆུང་ཀུ་ཅིག་ཨིན་རུང་ལྟོ་འབག་སྟེ་གྱལ་སྒྲིག་སྟེ་འགྱོ་དོ་མས་མེན་ན། ག་དེམ་ཅིག་དཀའ་ལས་རྐྱབ་སྨོ་ཏེ། ད་བི་ཟི་གི་ནང་ལས་བི་ཟི་མ་པ་ལས་ཉིན་མཚན་ཁོར་ཡུག་མེད་པར་ལཱ་འབད་མི་འདི་ཏེ་ད་ད་རེས་ནངས་པ་ཚན་རིག་པ་འདི་ཚུ་གིས་བརྟག་དཔྱད་བལྟཝ་ད་ཨ་ནི་གྱོག་མོ་འདི་ཚུ་ཨིན་མས་ཟེར་མས་པ་ཏེ། རེས་ཟེར་མི་འདི་མ་པ་ལས་ར་མེད་པ། ཏེ་ང་བཅས་ནཱ་ད་རེས་ནངས་པ་ཏེ་ཉིནམ་གཅིག་ལུ་ཆུ་ཚོད་8ལཱ་འབད་ད་པ་ཅིན་པ་གནམ་མེད་ས་མེད་མས་ཏེ་སྨོ། ཏེ་ང་བཅས་ར་ཡིག་ཚང་ནང་མར་སྡོད་མི་ཚུ་བལྟ་མས། ཏེ་དྲོ་པ་ཆུ་ཚོད་9ལུ་ཡིག་ཚང་ནང་འགྱོ། ཕྱི་རུ་ཆུ་ཚོད་5ལུ་ཡིག་ཚང་ནང་ལོག་དགོ་ལགས། ད་ད་རེས་ཡིག་ཚང་ནང་ལཱ་གིས་ཟེར་ཏེ་གནམ་མེད་ས་མེད་འུ་སྡུག་ཅི་ཟེར་ཨིན་མས། ཏེ་གཞན་ནི་ཡིག་ཚང་ནང་ལུ་ཏེ་ད་འུ་སྡུག་པའི་གི་ལཱ་སྦོམ་འདི་ཏེ་སྡོད་ས་རྐང་འཕྲིན་ཏེ་སྡོད་ས་ཨ་བུ་རྐང་དྲུག་གིས་སྡོད་ནི་མས་ཨིན་མས། ལཱ་འདི་ཆ་མཉམ་ཀམ་པིའུ་ཊར་ནང་ལུ་འབད་ནི་ཨིན་མས་ཨིན་མས། ཏེ་དེ་ཚུ་འུ་སྡུག་དགོཔ་ཅིག་མིན་ནུག་ཏེ། ཨིན་རུང་ཀམ་པིའུ་ཊར་ཁོ་ར་ལཱ་འབད་བལྟཝ་ད་ཤེས་པ་པ་ཏེ་དེ་བ་འུ་སྡུག་ཅིག་མིན་ནུག། མིག་ཏོ་གནམ་མེད་ས་མེད་མིག་བཏངམ་མས་ཨིན་མས། ད་ཨ་ནི་གཟུགས་པ་ར་མ་འབད་བར་ཨ་ནི་གཅིག་གུ་རུ་སྡོད་པའི་སྒང་ལས་ཏེ་ཡུདཔ་ཅིག་ལུ་གཟུགས་ཀྱི་རྩ་འདི་ཚུ་ཡང་ག་ཡི་ཚུ་བསྡམས། དེ་ལས་ཨ་ནི་ཚ་ཚ་ཚི་ཚི་འདི་ཚུ་ནཝ་མས་པ། ད་ང་བཅས་ར་ཨ་ནི་གཟུགས་པ་མི་གི་ལཱ་འདི་དྲག་པས་སྨོ། ཨ་ནི་འབད་བ་ཅིན་ཏེ་མཁྲིསཔ་ཡོད་རུང་ཞུ། ནད་གཞི་ཡོད་རུང་ཞུ། དེ་ལས་ང་བཅས་ར་ད་རེས་ནངས་པ་ཏེ་ཌའི་བི་ཊིསི་སླབ་མས་སྨོ། གཅིན་སྙི་གི་ནད་ལུ་ཨ་ནི་ཚུ་ག་ནི་ཡང་མི་ཐོབ་པས་པ། ཏེ་རོགས་གནམ་མེད་ས་མེད་གཟུགས་པ་རྩ་འདི་ཚུ་ཡང་ཡང་ཁྲོལ་ཁྲོལ་ཐལ། གཟུགས་ཀྱི་ཚིགས་འདི་ཚུ་ཡང་ཕར་ཡང་ཕྲ་ཐལ། གནམ་མེད་ས་མེད་གཟུགས་ཞེ་པོ་བཟུམ་སྦེ་ཐལ་ཏེ། ཏེ་ད་ང་བཅས་ར་བླམ་ཆོསཔ་འབད་རུང་ཡང་ཨ་ནི་སྦེ་མས། ཏེ་དྲོ་པ་ལས་ཏེ་ཨ་བུ་གདན་གུ་བཀལ་སྡོད་མི་འདི་གིས་ཏེ་ཕྱི་རུ་ཚུན་ཚོད་ཨ་ནི་སྦེ་སྡོད་པའི་སྒང་ལས་དེ་ལས་ཏེ་གཟུགས་ཁ་ལུ་ཉམས་ཚད་ལས་བརྒལ། ད་ཁ་ལས་མར་ཟ་ནི་བཞེས་སྒོ་འདི་ཧུམ་སྨོ་ཤིག་ལགས། ཏེ་ད་ད་ལྟོ་ཨ་ནི་བཞེས་ཤིག་ཟེར་ཏེ་འབྲས་སིལ་བཙུགས་ལོ། ཆུ་འོ་མ་ངོ་བཙུགས་ལོ། བཞེས་ཤ་ངམ་བཙུགས་ལོ། ག་གམ་བཙུགས་ལོ་ཟེར་ཨ་ནི་སྦེ་གོ་རིམ་སྦེ་ཡར་ལས་མར་རིམ་པ་བཞིན་དུ་སྦེ་བཏེག་སྟེ་སིལ་བུ་ཟ་སྦེ་བཞེས་ཨིན་མས། ཏེ་ད་བྱོན་ནི་ར་ཟེར་ས་བར་ན་བམ་དྲུག་དང་ཆབ་གསང་ཚར་གཅིག་བྱོན། ཉི་མ་ལྟོ་ཚོད་ཚར་གཅིག་ཐོན་པའི་ཤུལ་ལས་ཏེ་ཉིནམ་གཅིག་ཨ་ནཱ་ར་སྡོད་པའི་སྒང་ལས་ཏེ་ང་བཅས་ར་བླམ་ཆོསཔ་སྦེ་བལྟ་མས། ཏེ་མང་ཆེ་བ་ཌའི་བི་ཊིསི་ན་མི་མང་ཤོས་ང་བཅས་བླམ་ཆོསཔ་ཨིན་མས་ལགས། ཨ་ནི་གཟུགས་འདི་ལཱ་ཁག་འདུག་པ། ཁོ་ས་བའི་ནང་ལུ་བུང་ཅོ་ཟེར། ཏེ་ནཱ་ས་བའི་གི་ནང་གི་ནཱ་ཅོག་ཤོག་འདི་བུང་འདི་མ་སྤར་བར་ས་བཞག་པ་ཅིན་ཅོག་ཤོག་འདི་ཨ་ནི་ཨིན་ཟེར་མས་པ། ཏེ་འཇིག་རྟེན་པ་སླབ་ནི་འདུག་པ། བདེན་བདེན་མས་ལགས། ད་འོན་ཀྱང་གྲོག་མཁར་དང་ནི་སྦྲང་རྩི་བཞིན་ཟེར། ད་གྲོག་མཁར་དང་སྦྲང་རྩི་ཟེར་གྲོག་མཁར་ཟེར་མི་གྱོག་མོ་འདི་ཚུ་གིས་ཏེ་ཚང་ནང་ལུ་ག་དེམ་ཅིག་ཟ་སྨོ། སྦྲང་རྩི་ཟེར་མི་སྦྱངམ་འདི་ཚུ་གིས་ད་ ཏེ་ད་ང་བཅས་ཀྱི་བྱང་འདི་ཏེ་ཞིམ་མས་ཟེར་འཇམ་འཇམ་ར་འདྲོག་སྦེ་རྐྱབ་མས་སྨོ། བྱང་འདི་ཚུ་གིས་བྱང་འདི་བསགས་ཚུགས་ནི་གུ་ག་དེམ་ཅིག་དཀའཝ་སྤྱད་སྨོ། སྦྲང་རྩི་བཞིན། ལོ་མང་དཀའ་བ་ཁྱད་དུ་བསད་དེ་གི་སྦེ་ཏེ་ད་སྦྱིན་བདག་ཀརྨ་རྒྱལ་མཚན་བཟུམ་ཅིག་འབད་དེ་འབད་ས་ཅིག་རུང་སྨོ། ཏེ་ད་ཆུང་ཀུ་ཅིག་གུ་ལས་དཀའཝ་སྤྱད་ཚོང་རྐྱབ་རོགས་ལཱ་འབད་ས་སབ་མས་ཏེ། བསད་བྱས་ནས་འབད་འབད་སྒྲུབ་པའི་ཟེར་ད་འབད་འབད་སྒྲུབ། ཨ་ནི་གི་དགེ་བ་འདི་ཏེ་དེ་ནང་ལུ་སྐུ་གསུང་ཐུགས་ཀྱི་རྟེན་བཞེངས་ས་བདག་མེད་སྒྲུབ་པའི་དགེ་བ་དེ་ཡང་བསླབ་གསུམ་བསྟན་འཛིན་འཕེལ་བའི་རྒྱུ་ལུ་བསྔོ་ནི་གསུངས་མས། བསླབ་གསུམ་བསྟན་པ་འཛིན་པའི་སྐྱེས་བུ། ད་ང་བཅས་ར་བསླབ་པ་གསུམ་ཏེ་བསླབ་པ་ཚུལ་ཁྲིམས་ཏིང་ངེ་འཛིན་ཤེས་རབ་དེ་འཛིན་པའི་གི་དགེ་འདུན་གྱི་སྡེ། ཏེ་ད་ལུང་སྡེ་སྣོད་གསུམ་གྱི་འཆད་ཉན་རྟོགས་པ་བསླབ་པ་གསུམ་གྱི་ཉམས་ལེན་ཏེ་འབད་མི་གི་ཏེ་བསྟན་འཛིན་འཕེལ་བའི་རྒྱུ་རུ་བསྔོ་ནི། ཁྱད་པར་རྒྱུ་སྦྱོར་ཡོན་གྱི་བདག་པོ་གཙོས་ཟེར་ད་ནཱ་ལས་མར་ཐུགས་སྨོན་གནང་གནངམ་ཨིན་མས་ལགས། རྒྱུ་སྦྱོར་ཡོན་གྱི་བདག་པོ་ད་ཕར་ཨའུ་ཚེ་གླིང་གི་རྣམ་གྲོལ་གླིང་གི་ཏེ་ད་གཙུག་ལག་ཁང་བཞེངས་མི་སྦྱིན་བདག་ཀརྨ་རྒྱལ་མཚན་ད་ཡོན་གྱི་བདག་པོ་ཁོ་ར་གིས་གཙོས་པའི་གི་ཏེ་གང་ཞིག་འདི་ལ་ཐོག་མཐའ་བར་གསུམ་ཟེར་ཕར་ནང་ལུ་ད་ང་བཅས་ར་ཨ་ཙི་རེ་ཕྱག་ཞབས་ཏོག་ཞུ་ཞུ་ཡང་ཐོན་ཐོན་འོང་། ལ་ལུ་ཅིག་གིས་ཏེ་བར་ན་གོ་ལས་ག་ཅི་གུ་ཅི་ཕུལ་ཕུལ་འོང་སྨོ་ལགས། ག་ཅི་ར་འབད་དེ་འབད་ས་ཅིག་རུང་ག་ད་དེ་བཟུམ་སྦེ་ང་བཅས་ར་སྐྱབས་རྗེ་རིན་པོ་ཆེ་བཟུམ་ཅིག་ལུ་ཏེ་ཕུལ་བཞག་སྟེ་འབད་ས་ཅིག་རུང་ཅིག་འགྱོ་ས་ཕར་ཨིན་མས། ཨིན་མས། ཨ་ནི་འབདཝ་ད་ལུ་གང་ཞིག་འདི་ལ་འབྲེལ་ཐོག་ཐོག་མཐའ་བར་གསུམ་དུ་ཟེར་འདི་ལུ་ཏེ་ད་ཕར་གྱི་ལེགས་བྱས་ཀྱི་དགེ་བ་འདི་ལུ་དེ་ལས་ཏེ་དེ་ནང་ལུ་འབྲེལ་བ་ཐོགས་མི་ཏེ་ཐོག་མ་ཏེ་ཕར་ས་བཅད་པའི་གི་གནས་སྐབས་ནང་ལས་ཏེ་བར་དུ་ལུ་ཏེ་གཙུག་ལག་ཁང་བཞེངས་ཐ་མ་དེ་གི་དགེ་འདུན་གྱི་སྡེ་མཐའ་དག་བཅས་པ་གྲུབ་པའི་ཨ་ནི་བར་དུ་ལུ་བཟང་ངན་ལས་ཀྱི་འབྲེལ་བ་ཅི་མཆིས་པ་ཟེར། ད་དེ་ང་བཅས་ར་བཟང་འབྲེལ་ངན་འབྲེལ་ཟེར་མི་འདི་ཏེ་བཟང་འབྲེལ་ཚེ་གཅིག་སངས་རྒྱས་དང་ངན་འབྲེལ་འཁོར་བ་མཐའ་ཅན་ཟེར་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་ང་བཅས་ར་བཟང་འབྲེལ་འབད་མ་ཚུགས་པའི་འོག་ལས་ངན་འབྲེལ་ཅིག་ཨིན་རུང་འབད་དགོ་ཟེར་མི་འདི་ཨ་ནི་མས་པ། ཨ་ནི་འབདཝ་ད་ལུ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ང་བཅས་ར་ཏེ་ག་ཅི་ལོ། ཨ་ནི་ཅིག་ཡོད་ས། གང་ལ་གནོད་པ་བྱས་ཀྱང་འདི་འདྲ་བ། འདི་ཡི་འབྱུང་གནས་དེ་ལ་ཕྱག་འཚལ་ལོ་ཟེར་མི་འདི་ཕར་སྤྱོད་འཇུག་གི་ལེའུ་ཨིན་མས་ལགས། ག་ཅི་ལོ། ད་བཅོམ་ལྡན་སྙིང་རྗེ་ནང་ལུ་ཁོ་རའི་གི་ཨ་ནི་ཅིག་ཡོད་པ་ལགས། ད་གནོད་པ་འབད་དེ་འབད་ས་ཅིག་རུང་གནོད་པ་བགྱིས་ཀྱང་ཕན་བདེའི་རྒྱུར་འགྱུར་བ། འབྲེལ་ཚད་དོན་དང་ལྡན་དེར་ཕྱག་འཚལ་ལོ་ཟེར་གསུངས་ཏེ་ཡོད་པ། ཏེ་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་བཟང་འབྲེལ་འབད་མ་ཚུགས་པའི་འོག་ལས་བཟང་འབྲེལ་འབད་ཚུགས་འདི་བཟང་འབྲེལ་ཚེ་གཅིག་སངས་རྒྱས། ངན་འབྲེལ་ཅིག་འབད་དེ་རུང་ཨ་ནི་ངན་འབྲེལ་འདི་འཁོར་བ་མཐའ་ཅན་ཨིན་ཟེར་བྱང་ཆུབ་སེམས་དཔའ་དང་གཅིག་ཁར་འབྲེལ་བ་ཅིག་ཐོགས་ད་ནི་གི་ཏེ་དེ་གི་ཏེ་སྨོན་ལམ་གྱི་མཐུ་ལས་བརྟེན་ཏེ་ཏེ་ང་བཅས་ར་ཏེ་ད་འཁོར་བ་འདི་མཐའ་ཡོདཔ་སྦེ་འགྱོ་ཡི་ཟེར་མས་པ། ཧེ་མ་ཏེ་ད་ཆོས་རྗེ་འབྲུག་པ་ཀུན་ལེགས་ཀྱིས་ཏེ་གསུངས་མི་ཟེར་མས་པ། རྗེ་བཙུན་མི་ལ་རས་པ་འདི་བྱོན་མི་གང་ཁོ་ཡོད་མེད་པ་ཚགས་ཁར་མ་ཚུད་པས་ཟེར། ག་དེམ་ཅིག་སྦེ་ང་ཡོདཔ་འདྲཝ་ཅིག་འབད་བ་ཅིན་ང་རྗེ་བཙུན་མི་ལ་གི་ཞལ་འདི་གུ་ཐལཝ་སྤར་གང་གཏོར་མ་ཚུགས་པར་ང་ལོག་འགྱོཝ་ཅིག་ཡོད་ཟེར་གསུངས་མི་ཟེར་མས། ད་ཨ་ནི་ག་ཅི་སྨོ་ཟེར་བ་ཅིན་ད་རྗེ་བཙུན་མི་ལ་བཟུམ་མའི་གི་ཏེ་སྲིད་པ་ཐ་མལ་པའི་གི་བྱང་ཆུབ་སེམས་དཔའ་འདི་ཚུ་ལུ་ང་བཅས་ཀྱིས་བཟང་འབྲེལ་འབད་ཚུགས་ནི་འདི་རབ་མས་པ། ཏེ་ཆོས་ཞུ་ཞབས་ཏོག་ཞུ། ཏེ་འབད་མ་ཚུགས་པའི་འོག་ལས་ངན་འབྲེལ་ཅིག་འབད་ད་རུང་ར་དེ་གི་ཐུགས་རྗེ་སྨོན་ལམ་གྱིས་རྩིས་ཟིན་མི་ག་ལས་ང་བཅས་ར་ཏེ་འཁོར་བ་འདི་མཐའ་ཡོདཔ་སྦེ་འགྱོཝ་མས་པ། ཨ་ནི་མས། བཟང་ངན་ལས་ཀྱི་འབྲེལ་བ། ད་དེ་ནང་ལུ་སྐུར་སྟོད་རྣམ་གྲོལ་གླིང་གི་དགོན་སྡེ་བཞེངས་མི་སྐབས་ལུ་བཟང་འབྲེལ་འབད་མི་ཐོན་ཐོན་འོང་། ཏེ་ངན་འབྲེལ་འབད་མི་ཐོན་ཐོན་འོང་ལགས། དེ་ནང་ལས་ལཱ་འབད་རུང་ལཱ་ལེགས་ཤོམ་སྦེ་མ་འབད། ཀྲེམ་རྐྱབ། གླ་ཐེབས་ལེན་ཟ། ད་དེ་ང་བཅས་ར་འབད་མི་ག་ཏེ་ཐོན་མི་མེན་ན། མ་ད་ཨ་ནི་འབདཝ་ད་ལུ་ད་ཏི་རུ་100ཅིག་གི་ལཱ་འབད་བ་ཅིན་ཏེ་500གི་བིལ་བཀལ་འབདཝ་འོང་མས་ཏེ། ཨ་ནི་འབདཝ་ད་བཟང་ངན་ལས་ཀྱི་འབྲེལ་བ་ཅི་མཆིས་པ། རྣམ་གྲོལ་སྐུ་གསུམ་གླིང་དུ་ཕྱིན་པར་ཤོག། ག་ར་སངས་རྒྱས་ཀྱི་གོ་འཕང་ཐོབ་བཅུག་གསུངས་མས། འཁོར་བ་ལས་རྣམ་པར་གྲོལ། ཡར་སྐུ་གསུམ་གྱི་གོ་འཕང་ཐོབ་པར་ཤོག་ཅིག། ཅེས་པ་ལྟར་གོང་མའི་ལུང་བསྟན་ནི་མེད་པ་ལ་མེད་ཟེར་ཆོག་གསུངས་མས། ད་གོང་མའི་ལུང་བསྟན་མ་པ་ལས་ར་མེད་པ་ཏེ་ད་དེ་ནང་ལུ་གསང་བཞག་དགོཔ་ཅིག་མེད་གསུངས་མས། ཆོག་སྟེ་ནན་གྱིས་ཡོད་ཚུལ་སྒྲུབ་པའི་ངལ་བ་མ་བྱེད་གསུངས་མས། ཁོང་ལ་ལུ་ཅིག་གོང་མའི་ལུང་བསྟན་མེད་རུང་ཏེ་ད་ལཱ་ཁག་སྦེ་འཚོལ། དེ་ལས་ག་ཏེ་ཅིག་ཁར་ལུང་ཅིག་མེད་ག་ངེ་ད་ཨ་ཙི་ཙི་ཐུམ་ཅིག་མེད་ག་མནོ་གནམ་མེད་ས་མེད་འཚོལ་ཏེ་བཞག་མི་ཡོད་པ་ལགས། ཏེ་དེ་བཟུམ་མའི་གི་གོང་མའི་ལུང་བསྟན་མ་པ་ལས་མེད། མེད་མི་འདི་མེད་མེདཔ་ར་བཞག། ཏེ་དེ་གུ་ལུ་མེད་མི་འདི་ཡོདཔ་བཟོ་ནི་གི་དོན་དག་ལུ་དཀའཝ་སྤྱད་དེ་འབད་ད་མདོ་སྡེ་འདྲཝ་ཡང་ན་གཏེར་གྱི་ལུང་འདྲཝ་ཨོ་རྒྱན་གུ་རུ་རིན་པོ་ཆེ་གིས་ཨ་ནི་ལུང་བསྟན་ཏེ་གཏེར་སྟོན་གྱིས་ཨ་ནི་ལུང་བསྟན་ཏེ་ཨ་ཙི་ཙི་འདྲ་མཉམ་ཅིག་མི་ཐོབ་ག་མནོ་ཡི། དེ་བཟུམ་མའི་མ་འཚོལ་གསུངས་མས། ནན་གྱིས་ཡོད་ཚུལ་སྒྲུབ་པའི་ངལ་བ་མ་བྱེད་ལ། དེ་བཞིན་རྒྱ་ཆེ་བའི་ཆོས་སྡེ་སོགས་འདི་ཅི་ཡང་མ་ཡིན་ནོ་གསུངས་མས། ཨིན་མས། ད་ཨ་ནི་འབདཝ་ད་ལུ་རྒྱ་ཆེ་བའི་ཆོས་སྡེ་གནམ་མེད་ས་མེད་ཀྱི་སྦོམ་ཏེ་དེ་ག་ནི་མེད་ཟེར་ད་རེས་ཚང་མ་ནང་བཟོ་བཞག་དགོཔ་བཟུམ་ཅིག་འདུག་ལགས། ད་ང་རའི་ཕར་ནང་ཁོ་ལས་བྱེད་མི་སྦེ་བཤད་ཐོག་འདི་གིས་ད་རྣམ་ཐར་འདི་ད་ཡུདཔ་ཅིག་ཚང་སྟོན་ས་ཅིག་སྦེ་མཇུག་བསྡུ་གེ་མནོ་མནོ་ཡི། ད་མར་འགྱོ་ནི་ར་མིན་ནུག་ལགས། ལགས་སོ་ལགས།